རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ་ཟེར། ད་ཁ་ཙ་ཏེ་ང་བཅས་ར་ནི་མཁན་པོ་མཁས་གྲུབ་ལས་ད་འཕྲོས་པའི་གི་གཏམ་འདི་ད་ཧ་ལམ་ཏེ་ས་སུ་ཆུད་པའི་བཟོ་ཨིན་པས་ལགས། ད་ནཱ་ལས་མར་ད་གནས་ཚུལ་གཞན་གྱི་དབང་དུ་བཏང་བ་ཅིན་ཏེ་སྐབས་དེའི་ཚེ་ན་ལུ་ཁྲི་རབས་70པ་ཏེ་བོད་ཡུལ་ལུ་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་དང་དིལ་མགོ་མཁྱེན་བརྩེ་རིན་པོ་ཆེ་སོགས་ཀྱི་ཞབས་ལས་བཀའ་དབང་བཀའ་ཆོས་གསན་ཏེ་གི་སྦེ་བཞུགས་པའི་སྐབས་ཨིན་པ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཡང་རེ་ཞིག་བལ་ཡུལ་དུ་ཨ་མ་ཆུང་བ་ཡེ་ཤེས་དབང་མོ་ངེད་གཉིས་གདུང་སྲས་འཕྲིན་ལས་ནོར་བུའི་སྐུ་མདུན་བཅར་ཏེ་ཡུད་ཙམ་བསྡད་པའི་བར་ན་མི་ཞིག་ཡོང་ནས་ཁོ་ཡི་ནང་མི་ཤི་ཡི་འཕོ་འདེབས་ལ་རིན་པོ་ཆེ་བྱོན་པར་ཞུས་པས་ཟེར། ད་དེ་ཚུ་ཨ་ནེམ་ཅིག་ནང་ཕར་ཨིན་མས་ལགས། ད་ཨ་ནེམ་ཅིག་གི་སྐབས་ལུ་ད་ཚར་གཅིག་འབདཝ་ད་ལུ་དེ་ལས་ཕར་བལ་ཡུལ་ར་ཨིན་པས། ཏེ་ད་ང་བཅས་ཁྲི་རབས་70པའི་གི་ཏེ་ཨ་མ་ཆུང་བ་ད་ཨའི་གི་ཡུམ་གྱི་ནུམོ་ཆུང་ཤོས་འདི་མས་ལགས། ཆུང་བ་ཡེ་ཤེས་དབང་མོ་དང་ཏེ་སྐྱབས་རྗེ་ཁྲི་རབས་70པ་གཉིས་གདུང་སྲས་འཕྲིན་ལས་ནོར་བུ་གི་སྐུ་མདུན། ད་གདུང་སྲས་འཕྲིན་ལས་ནོར་བུ་འདི་ཡང་གུ་ལུ་མར་ལེ་ཤ་ཞུ་ཡི་སྨོ་ལགས། ཏེ་ང་བཅས་ཀྱི་ཏེ་ད་སྐྱབས་རྗེ་བདུད་འཇོམས་རིན་པོ་ཆེ་གི་གདུང་སྲས་ཨིན་ལགས། དེ་ལས་ཁོང་ཏེ་ད་རྫོགས་པ་ཆེན་པོའི་གི་རྟོགས་པ་མངོན་དུ་གྱུར་པའི་གི་རྣལ་འབྱོར་པ་ཐུན་མོང་མ་ཡིན་པ་ཅིག་ཨིན་པས། ད་ཕྱིའི་གི་རྣམ་པ་ལུ་འབད་བ་ཅིན་ཏེ་ང་བཅས་ར་མི་སྐྱ་བཟུམ་སྦེ་ཏེ་མི་ནགཔ་བཟུམ་སྦེ་ཏེ་ད་བཅོས་མ་སྦེ་བཞུགས་མི་ཅིག་མ་གཏོགས་ཅིག་པོ་བླ་མའི་གི་ཆ་ལུགས་སྦེ་ད་ཨ་ནི་བཟུམ་སྦེ་གནམ་མེད་ས་མེད་ག་ནི་ཡང་མི་མཛད་ལགས། ད་ང་བཅས་ར་སྔགས་པ་ཨིན་ཟེར་བ་ཅིན་ཏེ་ད་སྔགས་པ་ལ་ལུ་ཅིག་ཏེ་མར་འོག་ལས་ཐོན་ཏེ་ལགས། དེ་ལས་ཏེ་སྐྱ་ཐོར་ཅོག་བཅིངས། དེ་ལས་མ་ལ་པ་དེ་ལས་སྨད་གཡོགས་དཀརཔོ་གྱོན། ཁ་མ་བཀབ། དེ་ལས་ཏེ་སྐེད་པ་ལུ་མར་ཕུབ། ཏེ་བརྡབ་འབད་མི་ཅིག་ཡོདཔ་སྨོ། ཏེ་གདུང་སྲས་འཕྲིན་ལས་ནོར་བུ་བཟུམ་ཅིག་འབད་བ་ཅིན་དེ་སྦེ་མི་བཞུགས་པས། ད་ཨ་ནི་སྦེ་འབདཝ་ད་ལུ་ད་གདུང་སྲས་འཕྲིན་ལས་ནོར་བུ་གི་སྐུ་མདུན་ལུ་བཅར་ཏེ་གི་སྦེ་ཏེ་ད་སྡོད་པའི་གི་སྐབས་ཅིག་ནང་ལུ་ཏེ་ཡུདཔ་ཐེངས་ཅིག་ཁ་ལས་དེ་ལས་མི་ཅིག་འོང་ཡི་ཟེར་མས། ཏེ་མི་འདི་རིན་པོ་ཆེ་བཞུགས་སར་བཅར་བ་ཨིན་མས་ཟེར་མས། འཕྲིན་ལས་ནོར་བུ་བཞུགས་ས། ད་ཁོ་གི་ནང་གི་ནང་ཁོ་གི་ཁྱིམ་ནང་ལུ་མི་ཅིག་ཤི་སོ་ཡི། ཏེ་འཕོཝ་བཏབ་འཕོཝ་རྐྱབ་ནི་གི་དོན་དག་ལུ་ཏེ་རིན་པོ་ཆེ་བྱོན་གནང་ཟེར་ཞུཝ་ད་ཏེ་རིན་པོ་ཆེ་གི་ཞལ་ལས་ཡ་ད་རེས་ནངས་ཏེ་བལ་ཡུལ་ལུ་བླ་མ་ལེགས་ཤོམ་ག་འདུག་ཟེར། ཏེ་ད་ང་བལྟ་བ་ཅིན་སྐྱབས་རྗེ་གི་ཡུམ་ཆུང་བ་ཏེ་ཡེ་ཤེས་དབང་མོ་ལུ་དྲི་དོ་འོང་ནི་མས་ལགས། ད་ཨ་ནི་སྦེ་དྲིཝ་ད་ལུ་ཏེ་མཐའ་མ་ཏེ་སྐྱབས་རྗེ་གི་ཡུམ་ཆུང་བ་ཡེ་ཤེས་དབང་མོ་གིས་ཏེ་ད་ནེ་པཱལ་ལུ་ད་རེས་ནངས་པ་འབད་བ་ཅིན་ཨ་ནི་བཞུགས་ནུག་ཨ་ནི་བཞུགས་ནུག་ཨ་ནི་བཞུགས་ནུག་ཟེར་ད་རྒྱུས་ཆ་ཡོད་མི་བླམ་འདི་ཚུ་ཏེ་ཞུ་ཡི་གི་མཐའ་མ་ལུ་ཏེ་བླ་མ་ཚེ་དབང་ལྷ་རྗེ་ཟེར་མི་འདི་ཏེ་བཞུགས་ནུག་ཟེར་ཞུཝ་ད་ལུ་དེ་ལས་ཨ་ནི་གདུང་སྲས་འཕྲིན་ལས་ནོར་བུ་གིས་རིན་པོ་ཆེ་གིས་མི་དེ་ལུ་གསུངམ་མས་ཟེར་མས། ཡ་ངའི་བླ་མ་ཡག་པོ་ང་རང་ལས་ལྷག་པ་ཞིག་གཏོང་གི་ཡོད་ཟེར། ད་འཕོཝ་རྐྱབ་པ་ལུ་ཏེ་ད་བླམ་ལེགས་ཤོམ་ཏེ་ང་རང་བ་ལྷགཔ་ཅིག་བཏང་གི་ཨིན་ཟེར། དེ་འབདཝ་ད་ལུ་བླམ་འདི་ལུ་ཏེ་ཞབས་མེད་ཟེར། ཏེ་བླམ་འདི་ལུ་ཞབས་མེད་འབདཝ་ད་ལུ་ཏེ་ཁྱེད་རྣམ་རྟོག་མ་ལང་ཟེར། གཤིན་པོ་ལུ་རྟོགས་པ་བླམ་འདི་གི་རྒྱུད་ལུ་རྟོགས་པ་ལེགས་ཤོམ་དགོ་ནི་མ་གཏོགས་ཅིག་ཕྱི་ཁ་གི་བཟོ་ལྟ་ལེགས་ཤོམ་མི་དགོ་ཟེར་མས་པ། ད་ཨ་ནི་འབདཝ་ད་ལུ་རྟོགས་པ་ཟེར་མི་འདི་ག་དེམ་ཅིག་ལུ་སླབ་སྨོ་ཟེར་བ་ཅིན་ཏེ་རང་གི་རིག་པ་དང་གཤིན་པོའི་རྣམ་ཤེས་གཉིས་གཅིག་ཏུ་བསྲེས་ནས་འདྲེན་ཐུབ་པ་དགོས་ཟེར། ད་ང་བཅས་ར་ཏེ་ད་གཤིན་པོ་ངོ་མ་ཡར་འདྲེན་ཚུགས་པའི་གི་ཏེ་རྟོགས་པ་དང་ལྡན་པའི་གི་བླ་མ་ཟེར་མི་ག་དེམ་ཅིག་དགོ་སྨོ་ཟེར་བ་ཅིན་ཏེ་གཤིན་པོ་གི་རྣམ་ཤེས་དེ་དང་དེ་ལས་རང་གི་རྟོགས་པ་གཉིས་གཅིག་ཏུ་བསྲེས་ཞིནམ་ལས་ཧེ་མ་རྗེ་བཙུན་མི་ལ་རས་པ་གིས་ཏེ་ཁོ་རའི་གི་ཡབ་དང་ཡུམ་ཏེ་ཡར་འདྲེན་མི་གི་སྐབས་ལུ་ཏེ་ཨ་ནི་སྦེ་འདྲེན་མི་གི་ལོ་རྒྱུས་ཅིག་ཏེ་ད་སྲིང་མོ་དཔལ་དང་མགོན་སྐྱིད་ཀྱིས་སྦེ་དེ་ལས་ཏེ་ད་དེ་ལོ་རྒྱུས་སླབ་པ་ཅིན་ལེ་ཤ་ཡང་ཡོད་བཞག་ད་གི་ལགས། ཏེ་རྗེ་བཙུན་མི་ལ་གིས་ཨ་ནི་སྦེ་འདྲེན་མི་གི་ལོ་རྒྱུས་ཡོད་པ་ལགས། ད་ཨ་ནི་བཟུམ་སྦེ་ང་བཅས་ར་ད་གཤིན་པོ་ཡར་འདྲེན་ཡར་འདྲེན་ཟེར་བའི་སྐབས་སུ་ལུ་ཏེ་ད་གཤིན་པོ་ཡར་འདྲེན་ཐངས་འདི་ཤེས་དགོ་པ་ལགས། ད་ཡར་འདྲེན་ཟེརཝ་ད་ལུ་ད་གཤིན་པོ་འདི་ལུ་གཟུགས་འདི་མིན་ནུག། སེམས་འདི་ང་བཅས་ཀྱིས་མིག་གིས་མི་མཐོང་མས། ཨིན་མས། ཏེ་གཟུགས་འདི་ད་ལྟོ་ནཱ་ཏེ་ས་དང་རྡོ་ལུ་འགྱུར་ཏེ་གི་སྦེ་ཏེ་མེ་བཏང་ཏེ་ག་ཡང་འབད་སོང་མས། ད་གཤིན་པོ་ཡར་འདྲེན་དགོ་ཟེརཝ་ད་ལུ་འདྲེན་ཐངས་ཅིག་ཝའི་ཏེ་ག་དེ་སྦེ་འདྲེན་ན་ཟེར་མི་གི་ཏེ་ད་ང་བལྟ་བ་ཅིན་ཧ་ལམ་ཏེ་ད་བླ་མ་ཨིན་པ་ཞལ་གྱིས་བཞེས། ཏེ་ཧ་ལམ་ཅིག་རང་ཡང་ཏེ་མགུ་ཅོབ་ཅོབ་སྦེ་རོགས་ཀྱིས་འབདཝ་ལས་ཨ་ནི་སྦེ་ཏེ་མཚམས་ཨ་ནི་སྦེ་བཅད་ཅི་སྨ་རེ། ཨ་ནི་སྦེ་ཨིན་སྨ་རེ་ཟེར་མི་འདི་ཚུ་ཏེ་གཤིན་པོ་ངོ་མ་ར་ཏེ་འདྲེན་ནི་འདི་འདྲེན་ཐངས་འདི་ག་དེ་སྦེ་འདྲེན་དགོཔ་ཨིན་ན་ཟེར་མི་གི་དྲི་བ་ཅིག་ཏེ་འོངམ་འདྲཝ་ཅིག་འབད་བ་ཅིན་ལཱ་ཁག་འོང་ནི་བཟུམ་ཅིག་འདུག་ལགས། ད་ལྟོ་ཨ་ནཱ་མར་སྐབས་སུ་བབ་པ་དང་འཁྲིལཝ་ད་ལུ་ད་གཤིན་པོ་ཡར་འདྲེན་ནི་གི་དོན་དག་ལུ་ཏེ་བླམ་འདི་ཏེ་ཕྱི་ཁ་ལས་བཟོ་ལྟ་འདྲོག་སི་སི་གནམ་མེད་ས་མེད་ཀྱི་ཏེ་རྫིག་པོ་སྨོ། ཁྲི་གནམ་མེད་ས་མེད་ཀྱི་སྦོམ། ཏེ་ད་དགོན་པ་གནམ་མེད་ས་མེད་ཀྱི་སྦོམ། ད་ཨ་ནི་བཟུམ་སྦེ་དགོ་པའི་གི་ལོ་རྒྱུས་མིན་འདུག་ཟེར་མས་པ། ཏེ་ད་བཟོ་ལྟ་ཡག་པོ་མི་དགོ་ཟེར། རྟོགས་པ་ཡག་པོ་དགོ་ཟེར། ཏེ་རྟོགས་པ་ཟེར་མི་ག་དེམ་ཅིག་ལུ་སླབ་སྨོ་ཟེར་བ་ཅིན་ཏེ་ རང་གི་རིག་པ་དང་གཤིན་པོ་གི་རྣམ་ཤེས་གཉིས་གཅིག་ཁར་བསྲེས་ཞིནམ་ལས་དེ་ལས་ཡར་འདྲེན་ཐུབ་པ་ཅིག་དགོ་ཟེར། ད་འདྲེན་ནི་གི་ཡུལ་དེ་ཏེ་འདྲེན་ས་དེ་ཏེ་ལ་ལུ་གིས་ཟངས་མདོག་དཔལ་རི་ལུ་འདྲེན་འོང་། ལ་ལུ་གིས་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ནང་། ལ་ལུ་གིས་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་། ལ་ལུ་གིས་འོག་མིན་སྟུག་པོ་བཀོད་པའི་ཞིང་ཁམས་ནང་། དེ་ཏེ་ད་བླམ་རང་རང་སོ་སོ་གི་ད་སོ་སོ་གི་ཨ་ནི་འདུག་པ་སྨོ། དཔེར་ན་ང་བཅས་ར་བཀའ་བརྒྱུད་པ་འབད་བ་ཅིན་འཕོ་བ་རྐྱབ་པའི་གནས་སྐབས་ནང་ལུ་ཏེ་རྡོ་རྗེ་འཆང་གི་ཐུགས་ཁ་ལུ་ཏེ་ཡར་བསྟིམ་དགོཔ་ད་ལུ་ཏེ་འོག་མིན་སྟུག་པོ་བཀོད་པའི་ཞིང་ཁམས་ནང་མས། ད་དེ་ལས་འོད་དཔག་མེད་ཀྱི་འཕོ་བ་རྐྱབ་འགྱོ་ཅིག་འབད་བ་ཅིན་ཏེ་བདེ་བ་ཅན་གྱི་ཞིང་ཁམས་ནང་འདྲེནམ་ཨིན་པས། ད་ཨ་ནི་འདྲེན་མི་འདྲེན་སྟངས་དེ་ཏེ་ད་རང་གི་རིག་པ་དང་གཤིན་པོ་གི་རྣམ་ཤེས་གཉིས་གཅིག་ཏུ་བསྲེ་ཚུགས་མི་ཅིག་དགོ་པས་ཏེ། ད་དེ་མ་ཡིན་པའི་གི་ཏེ་ད་ཕར་ཨོ་རྒྱན་གུ་རུ་རིན་པོ་ཆེ་གིས་གསུངས་དོ་བཟུམ་སྦེ་ཏེ་རྣམ་ཤེས་བར་དོ་ཁས་ལེན་བཞིན་དུ་འཁྱམས། མཚན་བྱང་དགུ་ལ་དབང་བསྐུར་བྱས་ཚར་གཅིག་ཟེར། ཏེ་ད་རེས་ནངས་པ་ང་བཅས་ར་མཚན་བྱང་དགུ་ལ་གནམ་མེད་ས་མེད་དབང་བསྐུར་འབད་ནི་འདུག་པ་ཏེ་སྨོ། ད་དེ་འདི་ཏེ་གསང་སྔགས་ཀྱི་ཆོ་ག་གི་ཕྱག་ལེན་མས། དེ་ལུ་ལོག་པར་ལྟ་བ་འདི་ཏེ་མེན་པ། ཨིན་རུང་ཏེ་དེ་ཙམ་ཅིག་མ་ཡིན་པར་ད་རྩ་བ་འདི་ཏེ་ད་མཚན་བྱང་འདི་གུ་དབང་བརྒྱ་དང་སྟོང་ག་དེ་སྦེ་ཅིག་ར་བསྐུར་རུང་བསྐུར་མཚན་བྱང་ང་བཅས་ཀྱིས་ཡར་འདྲེན་མ་དགོ་པ། ཏེ་མཚན་བྱང་ཟེར་མི་འདི་ཤོག་གུ་ཅིག་མས། ཏེ་ཡར་འདྲེན་དགོ་མི་འདི་ག་ཅི་སྨོ་ཟེར་བ་ཅིན་གཤིན་པོ་གི་རྣམ་ཤེས་འདི་མས་སྨོ་ལགས། ད་ཨ་ནི་གཤིན་པོ་གི་རྣམ་ཤེས་འདི་ཏེ་རབ་འབད་བ་ཅིན་ལྟ་བ་དང་རྟོགས་པ་གི་སྒོ་ནས་དེ་ལས་མིག་ཚུར་བཀུག་སྟེ་སྦེ་ཏེ་རང་གི་རིག་པ་དང་གཅིག་ཁར་གཅིག་ཏུ་བསྲེ་ནི་མས་སྨོ། འབྲིང་འབད་བ་ཅིན་ཏིང་ངེ་འཛིན་གྱི་སྒོ་ལས་དེ་ལས་དེ་ཚུར་བཀུག་ཞིནམ་ལས་གཤིན་པོ་གི་རྣམ་ཤེས་འདི། ཏེ་ད་སྤྱིར་བཏང་གི་རྗེ་བཙུན་མི་ལ་རས་པ་གིས་གསུངས་དོ་བཟུམ་སྦེ་ཨིན། ཏེ་ད་མཐོང་ལམ་གྱི་བདེན་པ་མ་ཐོབ་པ། གཤིན་པོ་ལ་འཕོ་བ་མ་འདེབས་ཅིག་ཟེར་མི་ཅིག་གསུངས་ཏེ་འདུག་ཨིན་མས། ད་འཕོ་བ་ངོ་མ་འདི་རྐྱབ་དགོ་པ་ཅིན་མཐོང་ལམ་གྱི་བདེན་པ། ད་མཐོང་ལམ་གྱི་བདེན་པ་ཐོབ་པའི་སྒང་ལས་ཏེ་གཞན་སེམས་ཤེས་པའི་མངོན་ཤེས་ཡོད། གཞན་སེམས་ཤེས་པའི་གི་མངོན་ཤེས་འདི་ཡོད་པའི་སྒང་ལས་ད་ཨ་ནི་གཞན་གྱི་སེམས་ད་ལྟོ་གཤིན་པོ་འདི་གི་སེམས་འདི་ག་ཏེ་ཡོད་ག། རྣམ་ཤེས་འདི་ག་ཏེ་ཡོད་ག། སེམས་རིག་པ་རྣམ་ཤེས་ཡིད་ཟེར་མི་འདི་ཚུ་ཏེ་དོན་གཅིག་མིང་གི་རྣམ་གྲངས་ཨིན་པས། ད་ཨ་ནི་ག་ཏེ་ཡོད་ག་ཏེ་ཧ་གོ་ཚུགས་མི་ཅིག་དགོ་པས། ད་དེ་མ་ཡིན་ན་ཡང་ད་ང་བཅས་ར་གསང་སྔགས་ཀྱི་ཆོས་ལུ་མོས་པ་དང་དད་པའི་གི་སྒོ་ནས་དེ་ཚུལ་བཞིན་དུ་ཏེ་ཡར་ལས་མར་ང་བཅས་ར་བསྐྱེད་རིམ་རྫོགས་རིམ་ལ་སོགས་པའི་གི་ད་དམིགས་པ་དང་ལྡན་པའི་གི་སྒོ་ལས་ཏེ་མར་གཤིན་པོ་འདི་ལུ་ཏེ་རྣམ་ཤེས་འདི་ཚུར་བཀུག་པའི་གི་སྐབས་ལུ་ང་བཅས་ར་བཀའ་བདེན་པ་སྦྱང་དགོ་མི་འདི་ཨ་ནི་མས་པ། ཏེ་རང་གི་སྟོབས་ཀྱིས་སྦེ་ཏེ་དེ་ཚུར་ཏེ་ད་བཀུག་མ་ཚུགས་པར་ད་རྗེ་བཙུན་མི་ལ་རས་པ་བཟུམ་ཅིག་གིས་ཏེ་ད་གཤིན་པོ་ལུ་སྟོབས་བྱིན་པ་ཅིན་ན་མོ་སངས་རྒྱས་ཀྱི་བཀའ་བདེན་པ་སླབ་མི་དགོ་ནི་མས་པ། ཏེ་ཏིང་ངེ་འཛིན་གྱི་ངང་ལུ་བཞུགས་ཅིག། གཤིན་པོ་གི་རྣམ་ཤེས་འདི་ཚུར་བཀུག་ཅིག། ཏེ་ཨ་ནི་སྦེ་འབད་ཚུགས་ནི་མས། ད་ད་རེས་ནངས་པ་ང་བཅས་ར་གང་ཟག་ལས་དང་པོ་པ་ད་ཨ་ནི་འདི་ཚུ་གིས་ཏེ་གཞན་སེམས་ཤེས་པའི་གི་མངོན་ཤེས་མེད། ཏེ་གཤིན་པོ་གི་རིག་པ་དང་གཤིན་པོ་གི་རྣམ་ཤེས་དང་རང་གི་རིག་པ་གཉིས་གཅིག་ཏུ་བསྲེ་ཚུགས་པའི་གི་ཏིང་ངེ་འཛིན་གྱི་ནུས་པ་མེད། ད་ཨ་ནི་ཨིནམ་ལས་བརྟེན་ཏེ་གིས་ཏེ་ང་བཅས་ར་ལྟོ་འདི་བྱིན་པའི་གི་གནས་སྐབས་ནང་ལུ་ཏེ་ན་མོ་ཏེ་ད་དཔེར་ན་ལུ་བཅོམ་ལྡན་འདས་རྒྱལ་བ་མི་འཁྲུགས་པའི་གི་དཀྱིལ་འཁོར་གྱི་སྒོ་ལས་སྦེ་ཏེ་གཤིན་པོ་འདི་གི་ཏེ་ད་ཆོ་ག་འདོནམ་འདྲཝ་ཅིག་འབད་བ་ཅིན་ཏེ་མར་ལྟོ་འདི་བྱིན་པའི་གནས་སྐབས་ནང་ལུ་ཏེ་གཤིན་པོ་གི་རྣམ་ཤེས་འདི་ཚུར་བཀུག་དགོ་པ་ཏེ་སྨོ། ཏེ་གཤིན་པོ་གི་རྣམ་ཤེས་འདི་ཚུར་བཀུགཔ་ད་ལུ་ཏེ་ན་མོ་སངས་རྒྱས་ཀྱི་བཀའ་བདེན་པ་དང་ཆོས་ཀྱི་བཀའ་བདེན་པ་དང་དགེ་འདུན་གྱི་བཀའ་བདེན་པ་ཟེར་བཀའ་བདེན་པའི་གི་སྒོ་ལས་ཏེ་ད་ང་བཅས་ར་བཅོམ་ལྡན་འདས་མི་འཁྲུགས་པའི་དཀྱིལ་འཁོར་ཆེན་པོའི་ལྷ་ཚོགས་རྣམས་ཀྱི་བཀའ་བདེན་པ། གསང་སྔགས་དང་རིག་སྔགས་དང་གཟུངས་སྔགས་དང་སྙིང་པོ་དང་ཕྱག་རྒྱ་དང་ཏིང་ངེ་འཛིན་རྣམས་ཀྱི་བདེན་པ། ད་ཨ་ནཱ་ལུ་ལ་ལུ་གིས་དེ་ནང་ལུ་བཀའ་བདེན་པ་བཙུགསཔ་མས། ཏེ་ད་གསང་སྔགས་རིག་སྔགས་གཟུངས་སྔགས་སྙིང་པོ་ཕྱག་རྒྱ་ཏིང་ངེ་འཛིན་རྣམས་ཀྱི་བདེན་པ་སྦེ་འགྱོ་ནི་མ་གཏོགས་ཅིག་པོ་ཏེ་དེ་ནང་བཀའ་ཅིག་བཙུགས་དགོཔ་མིན་ནུག་མནོ་ཅིག་བཏངམ་མས། ང་རའི་གི་རྣམ་རྟོག་ཨིན་ཏེ། ཏེ་གསང་སྔགས་དང་རིག་སྔགས་དང་གཟུངས་སྔགས་དང་སྙིང་པོ་དང་ཕྱག་རྒྱ་དང་ཏིང་ངེ་འཛིན་རྣམས་ཀྱི་བཀའ་བདེན་པ་དང་ཟེར་མང་ཆེ་བ་གིས་ང་ཏེ་ད་སྤྱིར་བཏང་གི་ཏེ་གཤིན་པོ་གི་སྟོབས་བྱིན་ས་ལུ་འབད་དེ་སྦེ་སླབ་ས་གོ་ཡི་ལགས། ཏེ་ད་ངོ་མ་དེ་ར་འབད་བ་ཅིན་དེ་ནང་ར་ཏེ་བཀའ་བདེན་པ་དགོ་ག་མནོ་ཅིག་ཏེ་བཏངམ་ཨིན་པས། ད་ཨ་ནི་འབདཝ་ད་ལུ་ཨ་ནི་འདི་ཚུ་གིས་ཏེ་བདེན་པའི་གི་སྒོ་ལས་ཏེ་གཤིན་པོ་གི་རྣམ་ཤེས་འདི་དེ་ལས་ཏེ་ང་བཅས་ར་གི་ཏིང་ངེ་འཛིན་དང་ལྟ་བ་དང་རྟོགས་པ་གི་སྒོ་ནས་ཏེ་ད་སེམས་དང་རིག་པ་རྣམ་ཤེས་གཅིག་ཏུ་བསྲེས་ཏེ་གིས་འབད་མ་ཚུགས་ཏེ་འབད་ས་འབད་ས་ཅིག་རུང་ད་ཨ་ནི་འདི་ཚུ་གི་སྒོ་ལས་བཀའ་བདེན་པའི་གི་སྒོ་ལས་ཏེ་གཤིན་པོ་གི་རྣམ་ཤེས་འདི་ཏེ་ཚུར་བཀུག། ཏེ་བཀུག་ཚར་གྱི་མཐའ་མ་ལུ་ཏེ་ང་བཅས་ར་ཟས་དབང་ལམ་སྟོན་འདི་ཚུ་ཨ་ནཱ་ལས་འབད་འོང་མས་སྨོ། ཏེ་ཟས་བསྔོ་ནི། ད་དེ་ནང་ལུ་ང་བཅས་གདོང་ཁ་ལུ་ཏེ་ང་བཅས་འབད་བ་ཅིན་སྟོབས་བྱིན་ཟེར་སླབ་ཨིན་པས། རྩ་བ་འདི་ཟས་བསྔོ་ནི་མས། ཏེ་ཁོང་ལུ་བསྔོ་སྟེ་གིས་ཐོབ་ནི་མ་གཏོགས་ཅིག་པོ་ང་བཅས་ཀྱིས་པར་ཊི་ག་དེ་སྦེ་ར་སྒྲིག་བཞག་རུང་ཁོང་ལུ་ཟ་ནིའི་རང་དབང་མེད་ཟེར་མས་པ་སྨོ་ཤིག་ལགས། ད་ཨ་ནི་ལྟོ་འདི་བྱིན་ཡི་འབད་ས་གི་ཟས་བསྔོ་གི་རྗེས་སུ་ལུ་ཏེ་ལམ་སྟོན། ད་ལམ་སྟོན་ཞིནམ་ལས་ཏེ་ལམ་འདི་སྟོན་མི་གནས་སྐབས་ནང་ལུ་ཏེ་བཅོམ་ལྡན་འདས་རྒྱལ་བ་མི་འཁྲུགས་པའི་གི་ཏེ་ཆོ་ག་ལུ་བརྟེན་མི་སྐབས་ལུ་འབད་བ་ཅིན་ཏེ་འདི་ནས་ཤར་གྱི་ཕྱོགས་རིས་ན་མངོན་པར་དགའ་བའི་ཞིང་ཁམས་ན་ཏེ་ད་བཅོམ་ལྡན་རྒྱལ་བ་མི་འཁྲུགས་བཞུགས་ཏེ་ཡོད་ཟེར་སྨོ་ཤིག། ད་ཁྱོད་ཨ་ནཱ་ལུ་སོང་ཟེར། ཏེ་ད་ཨ་ནི་ཕར་ལམ་སྟོན་འདི་བཏང་དགོ་སྨོ། ད་ཨ་ནི་འདི་ཚུ་ཨིན་པས། ད་ཨ་ནི་འབདཝ་ད་ལུ་ད་གཤིན་པོ་གི་རྣམ་ཤེས་དང་ཏེ་ད་རང་གི་རིག་པ་གཉིས་གཅིག་ཏུ་བསྲེས་ཞིནམ་ལས་འདྲེན་ཐུབ་དགོ་ཟེར། ད་དེ་ཡིད་མ་ཆེས་པ་ཅིན་ ཏེ་ཁྱོད་ར་ངེ་གི་པཱ་ལགས་ལུ་དྲི། པཱ་ལགས་ཟེར་བ་ཅིན་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་མས་ལགས། པཱ་ལགས་ཟེར་ར་གསུངམ་ཨིན་མས། ཧེ་མ་གདུང་སྲས་འཕྲིན་ལས་ནོར་བུ་ཏེ་ནེ་པཱལ་ཨ་མི་རི་ཀ་ལུ་བཞུགས། ཨ་མི་རི་ཀ་ལས་ཚུར་ཁྲིད་པའི་སྐབས་སུ་ནེ་པཱལ་ལུ་བྱོན་ནི་འདུག་ལགས། ཏེ་ང་བཅས་མར་ནེ་པཱལ་ལུ་སྡོད་པའི་སྐབས་ཅིག་ལུ་ཁོ་གི་གཟིམ་ཅུང་ཅིག་འདུག། བོའུ་དྷ་མཆོད་རྟེན་གྱི་ནང་ལས་ཡར་སྦེ་འགྱོཝ་ད་ཡར་ལྟག་ལུ་ལྷོདཔ་ད་ལུ་བོའུ་དྷ་མཆོད་རྟེན་ལས་ཧ་ལམ་ཅིག་ལྷོད་པའི་མ་པ་ལམ་གྱི་སོ་ཁར་འདུག། གཟིམ་ཅུང་ཆུང་ཀུ་ཨ་ནེམ་ཐོག་རྙིངམ་འབད་མི་ཅིག་འདུག། ཏེ་ང་བཅས་གདུང་སྲས་འཕྲིན་ལས་ནོར་བུ་ཨ་ནཱ་བཞུགས་ནུག་ཟེར། ད་ཆོས་གཞན་འདི་ཏེ་ང་བཅས་ཀྱིས་ཏེ་རིན་པོ་ཆེ་ལུ་ཡང་གནང་ནི་གི་དུས་ཚོད་མི་འོང་། ཏེ་ང་བཅས་ར་ལུ་ཡང་ཞུ་ནི་གི་དུས་ཚོད་མིན་འདུག་ཟེར་ཏེ། ཏེ་ད་དེ་སྒང་ང་བཅས་ར་དཔེ་ཆ་ལྟ་ག་འབད་ནི་འདི་གིས་ཏེ་ཕུལ་ནི་ཅིག་ནི་ག་ནི་མེད་ལགས། ད་ཨ་ནི་སྦེ་ཡར་བཞུགས་ནུག་ཟེར་མི་ཅིག་གོ། ཏེ་ང་དང་ངེ་གི་མཆེད་གྲོགས་ཅིག་ཡོད་ལགས། ད་ཨ་ནཱ་ལུ་སོང་། ཏེ་རིན་པོ་ཆེ་གི་ཞལ་མཇལ་འབདཝ་ད་ལུ་འབྲུག་པའི་ཟེརཝ་ད་ལུ་གནམ་མེད་ས་མེད་ཐུགས་མཉེས་པས། ལྷག་པར་དུ་ཏེ་ང་བཅས་འབྲུག་པའི་ཟེར་བ་ཅིན་རིན་པོ་ཆེ་གི་གདོང་ཁར་ངོ་ཡང་ཚ། རིན་པོ་ཆེ་གིས་ཏེ་ང་བཅས་འབྲུག་པའི་ཟེར་བ་ཅིན་ང་བཅས་ཀྱིས་ཏེ་ཡར་ཟེར་རུང་མར་ཟེར་རུང་རྫོང་ཁ་འདི་གིས་མི་ཤེས། རིན་པོ་ཆེ་གིས་ཤར་ཕྱོགས་པའི་གི་ཁ་ཚང་ལ་བའི་གི་ཁ་ད་ཁོང་ར་ཕར་ཤར་ཕྱོགས་པའི་གི་ཁེངས་ཀྱི་ཁ་སྐུར་སྟོད་པའི་ཁ་སྐུར་སྟོད་པའི་ནང་ལས་ད་རུང་སྐུར་སྟོད་དང་སྐུར་སྨད་ཀྱི་ཁ་སོ་སོ་འདུག་པ། ཏེ་ཨ་ནི་ཆ་མཉམ་མཁྱེན་མས། ད་ཨ་ནི་སྦེ་སྦེ་ད་ང་བཅས་དཔེར་ན་ཏེ་ད་རིན་པོ་ཆེ་གིས་ད་ཁྱོད་ག་ལས་སྨོ་ཟེར། ང་འབྲུག་པ་ཨིན་ཟེར། ཡ་འབྲུག་ག་ནས་ཨིན་ཟེར་མས། དེ་ལས་ཏེ་འབྲུག་པ་ཨིན་ཟེར། ཝའི་ཏེ་འབྲུག་ག་ཏེ་ལས་སྨོ་ཟེར་ཏེ་རྫོང་ཁ་རྐྱབ་འོང་། དེ་ལགས། ཏེ་རྫོང་ཁ་རྐྱབ་ཏེ་ད་ང་འབྲུག་བུམ་ཐང་ལས་ཨིན་ཟེར་བ་ཅིན་བུམ་ཐང་པའི་སྐད། ད་ང་ཤར་ཕྱོགས་ལས་ཟེར་བ་ཅིན་དེ་ལས་ཐང་ཐང་ཤར་ཕྱོགས་པའི་སྐད། ཏེ་ཤར་ཕྱོགས་པའི་སྐད་འདི་གནམ་མེད་ས་མེད་བདེ་དྲགས་འདུག་པ་རིན་པོ་ཆེ། དེ་ལས་སྐུར་སྟོད་ལས་ཨིན་ཟེར་བ་ཅིན་ཏེ་སྐུར་སྟོད་ག་ཏེ་ལས་སྨོ་ཟེར། ཏེ་སྐུར་སྟོད་ཨ་ནཱ་ལས་ཟེར་བ་ཅིན་ཨ་ནཱ་གི་སྐད་འདི། ང་ཁེངས་ལས་ཨིན་ཟེར་བ་ཅིན་དེ་ལས་ཁེངས་ཀྱི་སྐད། ད་ཨ་ནི་སྦེ་མཁྱེན་མས་ལགས། རིན་པོ་ཆེ་གནམ་མེད་ས་མེད་ཐུགས་རིག་ཡོད་ཟེར་མས་པ་ཁོ། སྐད་རིགས་ལུ་མི་རྨོངས་པ་བྱེད་པ་ཅིག་མས་ཁོ། ད་ཨ་ནི་སྦེ་འདུག་ལགས། ད་ཨ་ནི་གདུང་སྲས་འཕྲིན་ལས་ནོར་བུ་གི་ཞབས་ཏོག་ལས་ཏེ་ཆོས་འབྲེལ་ཅིག་ཞུ་ནུག་ཟེར། ཏེ་ཆོས་འབྲེལ་ག་ཅི་དགོ་ནི་ཏེ་ཁྱོད་ར་གིས་སླབ་སྟེ་ཟེར་གསུངས་ཏེ། ད་མ་ཎི་དང་བཛྲ་གུ་རུ་གི་ལུང་བསྟན་ཁྱོད་ར་རྒྱ་མཚོ་ཚོགས་ཚོགས་འོང་། ད་ཆོས་འབྲེལ་ག་ཅི་དགོ་ཟེར། ད་ང་བཅས་ཧེ་མ་ལས་ཨ་ནི་མི་ཕམ་རིན་པོ་ཆེ་གིས་ཏེ་མཛད་པའི་གི་ཏེ་རྫོགས་པ་ཆེན་པོའི་གི་སྨོན་ལམ་ཅིག་ཡོད་པ་ལགས། ད་ཨ་ནཱ་ལུ་རྫོགས་ཆེན་གྱི་ད་ང་བཅས་ར་གནས་ཚུལ་ཆ་ཚང་ཅིག་དེ་ནང་ལུ་གསུངས་ཏེ་འདུག་པ། འཇམ་དཔལ་གྱི་ག་ཅི་ལོ་རྫོགས་པ་ཆེན་པོའི་སྨོན་ལམ། འཇམ་དཔལ་རྫོགས་པ་ཆེན་པོ་དང་སྦྱར་བའི་སྨོན་ལམ་ཟེར་ན་མ་ཤེས། ད་ཨ་ནི་ཅིག་ཏེ་ད་ཆོས་འབྲེལ་སྦེ་ཞུ་ནུག་ཟེརཝ་ད་ཡ་ཡ་འགྲིག་གི་རེད། ད་ཨ་ནི་དཔེ་མ་སྲིད་ཡག་པོ་ཡོད་རེད་ཟེར་གསུངས་ཏེ་ལགས། ད་ཨ་ནི་སྦེ་ཞུ་དགོ། དཔེ་ཆ་ལྟ་མི་ཟེར་མི་འདི་ཏེ་ང་བཅས་ར་ད་ག་ར་འབད་རུང་ཏེ་ད་སྤྱིར་བཏང་གི་ཆོས་འབྲེལ་ཟེར་བ་ཅིན་ཏེ་ཡང་ན་དེ་ལས་ཏེ་སྐྱབས་འགྲོ་གི་ལུང་ཅིག་ཡང་ན་མ་ཎི་ཅིག་ཡང་ན་བཛྲ་གུ་རུ་ཅིག་འབདཝ་མས། ཏེ་མ་པ་དེ་ཆོས་འབྲེལ་ད་ཆོས་འབྲེལ་རེད་ཟེར་གསུངས་ཏེ། ཨིན་ན་ཡང་ཏེ་ད་ཁྱོད་ར་དཔེ་ཆ་ལྟ་མི་དང་ཐུན་བཏང་མི་འབད་བ་ཅིན་ད་ཨ་ནི་དང་བསྟུན་པའི་གི་ཆོས་འབྲེལ་ཞུ་ནི་འདི་ཁག་ཆེ་ཟེར། བླམ་ག་དང་ར་མཇལ་རུང་ཏེ་ཨ་ནི་ཁག་ཆེ་ཏོག་ཏོ་གནད་ཁག་ཆེ་ཏོག་ཏོ་འདི་ཚུ་དཔེ་ཆ་རང་རང་སོ་སོ་གིས་ཁྱེར་དཔེ་ཆ་རང་གིས་འབག་སྟེ་འབད་བ་ཅིན་དེ་ལས་ཏེ་རང་ལུ་གོ་སྐབས་ཡག་པོ་ཨིན་ཟེར་གསུངས་ཏེ་ལགས། ད་ཨ་ནཱ་ལུ་རུང་འཇམ་དཔལ་གྱི་གཞི་ལམ་ཏེ་རྫོགས་པ་ཆེན་པོའི་གི་གཞི་ལམ་འབྲས་བུའི་གི་སྨོན་ལམ། ཏེ་ད་རྫོགས་པ་ཆེན་པོའི་གཞི་ལམ་འབྲས་བུའི་གི་སྨོན་ལམ་འདི་དེ་ལས་ཨ་ནཱ་ལུ་ཧ་ལམ་ཅིག་ཏེ་ད་ཁྲིད་མ་ལུང་ཚར་སུ་ཅིག་སྦེ་གནང་ཡི་ལགས། ད་ཨ་ནི་གི་སྐབས་ལུ་ཏེ་གསུངས་ཏེ་ད་ངེ་གི་པཱ་ལགས་ཀྱི་ཆོས་སྤྱོད་ནང་ལུ་ཡོད་རེད་ཟེར། ད་ང་ཧེ་མ་པཱ་ལགས་ཟེར་ག་སླབ་ཡོད་མནོ། ལོ་ལ་ས་རུ་ཏེ་ད་སྐྱབས་རྗེ་བདུད་འཇོམས་རིན་པོ་ཆེ་ལུ་པཱ་ལགས་ཟེར་ར་ཞུཝ་ཨིན་པས། ད་ཨ་ནི་འབདཝ་ད་ལུ་ཨ་ནི་གི་སྐབས་ལུ་ཏེ་གདུང་སྲས་འཕྲིན་ལས་ནོར་བུ་གི་ཞབས་ས་ལས་ཏེ་ཨ་ནི་གི་སྨོན་ལམ་ཅིག་ཏེ་ཁྲིད་མ་ལུང་སྦེ་ཞུ་ཡི་ལགས། ཏེ་ཁྲིད་མ་ལུང་སྦེ་ཞུ་བའི་ཁར་ལུ་ཨ་ནི་སྦེ་གསུངས་ཏེ་ད་དེ་གི་འགྲེལ་པ་རྒྱས་ཤིང་རྒྱས་པ་སྦེ་འདི་ག་ཏེ་མེད། ཨིན་རུང་ཏེ་ད་བོད་ཀྱི་མཁན་པོ་རྗེ་ཕུན་གྱིས་ཏེ་འགྲེལ་པ་ཅིག་མཛད་དེ་ཡོད། ཏེ་འགྲེལ་པ་འདི་མེན་ས་བཅད་ཨིན་ཟེར་གསུངས་ཏེ། ད་ཨ་ནི་ཁྱེད་ར་དཔེ་ཆ་ཐོབ་པ་ཅིན་འཚོལ་ཞིནམ་ལས་བལྟ་སྨ་རེ། མ་པ་གནམ་མེད་ས་མེད་ཀྱི་ལེགས་ཤོམ་ཏེ་དེ་གནམ་མེད་ས་མེད་ཀྱི་ཏེ་གནད་ཁག་ཆེ་ཏོག་ཏོ་འདུག་ཟེར། ཏེ་ད་ཨ་ནི་སྦེ་རིན་པོ་ཆེ་གིས་ཨ་ནི་སྦེ་གསུངས་ཏེ་ལགས། ད་ཨ་ནི་གི་སྐབས་ལུ་ཏེ་ད་གསུངས་ཏེ་ཡ་ད་ཨ་ནི་འབྲུག་པ་གི་སྤོས་ཅིག་ཡོད་པ་སྤོས་འདི་འབག་ཤོག་ཟེར། འབྲུག་པ་སྣ་ཐོག་གི་སྤོས་འདི་མར་ཁྱེར་ཤོག་གསུངས་ཏེ། དེ་སྒང་ཨ་ནི་ང་བཅས་ལྷ་དབང་དྲི་ལྡན་ལོ་ཟེར་མི་ཚུ་མ་འཐོན་ལགས། འབྲུག་པ་སྣ་ཐོག་གི་སྤོས་འདི་ཁྱེར་ཤོག་ཟེར་གསུངས་ཏེ། འབྲུག་པ་སྣ་ཐོག་གི་སྤོས་འདི་དཔེ་མ་སྲིད་ཡག་པོ་ཡོད་རེད། དྲི་ཡག་པོ་ཡོད་རེད་ཟེར་གསུངས་ཏེ། ད་ཨ་ནི་ལས་འཕྲོས་ཏེ་གིས་ད་དེང་སང་བལ་ཡུལ་གྱི་ད་ང་བཅས་ནེ་པཱལ་ལུ་འདི་ཏེ་སྤོས་གནམ་མེད་ས་མེད་སྤོས་གོང་ཁེ་ཁེ། ཏེ་ནེ་པཱལ་གྱི་སྤོས་འདི་ག་ཅི་བཏང་པ་ཅིན་ཏེ་གནམ་མེད་ས་མེད་ལྟ་བུའི་ཤོག་ཀུ་གི་ར་རུ་ཀ་ཀྲུང་ཨ་ནི་ཚུ་ཆ་མཉམ་འཇོམས་ཏེ་ཕྱི་ཐག་བཟོ་སྟེ་གིས་སྦེ་ཏེ་སྤོས་ཨ་ནི་སྦེ་འདུག་པ། ད་ཨ་ནི་འདི་ཚུ་མ་བཏང་ཟེར་གསུངས་ཏེ། དེ་གིས་གཟུགས་པོ་ལུ་ན་ཚ་ཐོན་འོང་ཟེར། ལྷ་ལུ་གྲིབ་ཕོག་ནི་ཨིན་པས་ཟེར། དེ་བཟུམ་མའི་གི་སྤོས་བཏངམ་ལས་འདི་མ་བཏངམ་དགའ་ཡི། ད་དེང་སང་བལ་ཡུལ་འདི་ད་ཁོ་ཚོང་གི་དོན་སྦེ་སྦེ་འགྱོ་སྦེ་སྦེ་ད་ཁོ་ང་བཅས་དེ་ལུ་མིན་འདུག། ད་ད་ལྟོ་སྤོས་འདི་ཏེ་རུང་འབྲུག་པ་སྣ་ཐོག་གི་སྤོས་འདི་ཡག་པོ་འདུག་ཟེར་ཨ་ནི་ལོ་ཅིག་ར་གསུངས་ཏེ་ལགས། ཏེ་ཁོ་ར་ཨ་ནི་སྐུ་མདུན་ཏེ་ད་ང་བཅས་ར་སྣ་ཐོག་གི་ཏེ་ད་སྤོས་འདི་ཆུང་ཀུ་ཅིག་སྟེར་སྦེ་སྦེ་ཏེ་ད་མར་བཀའ་ཆོས་འདི་ཨ་ནི་སྦེ་གནངམ་མས་ལགས། བཀའ་ཆོས་གནམ་མེད་ས་མེད་ཀྱི་ཞལ་གསལ་དྲགས་ད་ཨ་ནི་སྦེ་གནང་ནི་འདུག། ད་ཨ་ནི་ཙམ་ཅིག་གོ་སྐབས་ཐོབ་ཅི། ཏེ་གདུང་སྲས་འཕྲིན་ལས་ནོར་བུ་ལས་འཕྲོས་པའི་སྐབས་སུ་ལུ་ཏེ་ང་བཅས་ར་ཏེ་ང་བཅས་ཀྱིས་ཚར་གཅིག་གིས་མཇལ་མ་མཇལ་ཏེ་མཇལ་བ་དང་ལྷན་དུ་ཏེ་ཆོས་འབྲེལ་ཟབ་མོ་སྦེ་ཐོབ་ཅི་ཟེར། ད་ཨ་ནི་སྦེ་འབད། ད་ཨ་ནི་སྦེ་འབདཝ་ད་ལུ་ ད་ཨ་ནི་སྐབས་ལུ་ཏེ་གདུང་སྲས་འཕྲིན་ལས་ནོར་བུ་གིས་ཨ་ནི་སྦེ་གསུངས་དེས་ཟེར་མས་པ་ལགས། ད་དེ་ཁག་ཆེ་མནོ་སྟེ་གིས་ཞུ་དཔ་ཨིན། ད་ང་བཅས་ར་ད་རེས་ནངས་པ་ཏེ་ད་ཡིད་མ་ཆེས་ན་ང་ཡི་པཱ་ལགས་ཞུས་ན་འགྲིག་ཅེས་གསུངས་པས་དོན་བཟང་པོ་འདུག་བསམ་ནས་བྲིས་པ་ཡིན་ཟེར་ཨིན་མས། ད་དེ་ག་ཅི་དེ་ནང་ག་ཅི་ལས་བརྟེན་ཏེ་བྲིས་དགོཔ་སྨོ་ཟེར་བ་ཅིན་ད་རེས་ནངས་པ་དེང་སང་ཕལ་ཆེར་གྱིས་ང་བཅས་ར་གཤིན་པོ་གི་ལམ་སྟོན་གྱི་བླ་མ་ཅིག་འཚོལཝ་ད་ལུ་དེང་སང་ཕལ་ཆེར་ནང་གི་རྟོགས་པ་ལ་མི་སེམས་པར་གོ་ས་ཆེ་ཆུང་ཁོ་ན་ལ་ལྟ་བ་མཐོང་ཟེར་གནད་ཁག་ཆེན་པོ་འདུག་ཨ་ནཱ་ལུ། ད་དེ་ཐད་རི་བ་རི་ཨིན། ད་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ལུགས་སྲོལ་ཨ་ནི་གུ་ཡར་སོ་ཡི། འགྲོ་སྟངས་ཨ་ནི་གུ་ཡར་སོ་ཡི། དེང་སང་ཕལ་ཆེར་རང་གི་ཕམ་ཨིན་རུང་འདྲ་སྤུན་ཆ་ཨིན་རུང་འདྲ་ག་ཅི་ཨིན་རུང་འདྲ་དེ་ཤི་སོང་པ་ཅིན་དེ་གི་ལམ་སྟོན་མི་དེ་ད་འཕོཝ་རྐྱབ་མི་ཨིན་རུང་འདྲ་དབང་བསྐུར་འབད་མི་ཨིན་རུང་འདྲ་སྟོབས་བྱིན་མི་ཨིན་རུང་འདྲ་ཨ་ནི་འཚོལཝ་ད་ལུ་རྟོགས་པ་ག་ཡོད་ག་ཐུགས་ཉམས་ལེན་ལེགས་ཤོམ་ག་ཡོད་ག་མི་འཚོལ་བ་ལགས། གོ་ས་ག་སྦོམ་ག་མིང་ག་ཆེ་ག་ད་ཨ་ནི་འཚོལཝ་མས་ཟེར། ཏེ་གོ་ས་དང་མིང་གིས་འདི་གཤིན་པོ་ཡར་འདྲེན་མི་ཚུགས་འོང་མས། ཏེ་གོ་ས་དང་མིང་གིས་འདྲེན་ཚུགས་པ་ཅིན་མིང་འདི་ཏེ་ད་ཕི་ལིམ་རྩེད་མི་གི་ཨེག་ཊར་དང་ཨེག་ཊྲེསི་འདི་ཚུ་དེ་ལས་དེ་སྦེ་འཛམ་བུ་གླིང་ནང་གི་ཨ་ནི་ཝརལཌ་གི་རི་ཆེསཊ་མེན་འདི་ཚུ་ཆེཝ་མིན་ནུག་སྨོ། དེ་ཚུ་གིས་གཤིན་པོ་འདྲེན་མི་ཚུགས་པས། ཏེ་གོ་ས་འདི་ཏེ་ད་ང་བཅས་ར་ཏེ་གོ་ས་གནམ་མེད་ས་མེད་དུས་རེ་རེ་སྦེ་བསྐྱལ་དགོ་དགོ་པ་ཅིན་ད་ཨ་ནི་དམག་མི་གི་དྲག་ཤོས་དམག་ཚེ་གོངམ་བི་གི་དགྲ་ལོ་ཟེར་མི་འདི་ཚུ་འབད་བ་ཅིན་ནཱ་ལས་མར་གོ་ས་འདྲོག་སི་སི་སྦེ་བཏང་འདུག་མེན་ན། ད་ཨ་ནི་ཚུ་ཞུ་བསྐྱལ་རུང་བཏུབ་པས་ཏེ་སྨོ་ཤིག་ལགས། ཏེ་ད་མིང་དང་གོ་ས་གིས་ཏེ་གོ་ས་ཆེ་ཆུང་དང་ཁྲི་ཆེ་ཆུང་མིང་ཆེ་ཆུང་གིས་ཏེ་གཤིན་པོ་ལུ་ཕན་མི་ཐོགས་ཟེར་མས། གཤིན་པོ་ལུ་ག་ཅི་གིས་ཕན་ཐོགས་དགོཔ་སྨོ། རྟོགས་པ་ཡོད་མི་གི་བླམ་ཅིག་གིས་ནང་གི་རྟོགས་པ་དེ་གིས་ཕན་ཐོགས་ཟེར། ཨ་ནི་ལས་བརྟེན་ཏེ་གིས་ཧེ་མ་གདུང་སྲས་རིན་པོ་ཆེ་གིས་བཞུགས་པའི་གི་སྐབས་ལུ་ད་ཨ་ནི་སྦེ་གསུངས་ས་གོ་སྟེ་དེ་ཚུ་ད་རེས་ནངས་པ་གི་དུས་དང་འབྲེལ་བའི་གི་གཏམ་བཟུམ་ཅིག་ཨིན་མས་པ་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ཏེ་དམིགས་བསལ་སྦེ་ཏེ་བྲིས་བྲིསཝ་ཨིན་ཟེར། ཏེ་ད་ཁྲི་རབས་70པ་གིས་དེ་སྦེ་གསུངམ་ཨིན་མས་ལགས། ཡང་འབྲས་ལྗོངས་ནས་ཡིན་པའི་བླ་མ་བྱ་བྲལ་བ་ཞིག་ཡོད་ཟེར། ཁོང་སྔར་གྲྭ་ལོག་ཡིན་ཀྱང་ཕྱིས་འཁྲུལ་པ་ཞིག་པའི་རྣལ་འབྱོར་དུ་གྱུར་འདུག་ཟེར། ད་ད་རུང་ད་སྐབས་དེའི་ཚེ་དེའི་དུས་ནང་ལུ་ཏེ་ང་བཅས་སྐྱབས་རྗེ་ཁྲི་རབས་70པ་དང་གཅིག་ཁར་འབྲེལ་བ་ཡོད་པའི་གི་བླམ་འདི་ཚུ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་འབྲས་ལྗོངས་ནས་ཡིན་པའི་གི་བླམ་བྱ་བྲལ་བ་ཞིག་ཡོད་ཟེར་མས། ཧེ་མ་ཁོ་ཏེ་དགེ་སློང་ཨིན་མས་ཟེར་མས། གྲྭ་པ་ཨིན་ཀྱང་ཏེ་ད་ལོག་ཤུལ་ཤུལ་ཏེ་ད་གྲྭ་པ་ལོག། ཏེ་གྲྭ་པ་ལོག་སྟེ་གིས་སྦེ་ཏེ་ད་ང་དགེ་ཕྲུག་ཨིན་ཟེརཝ་ཅིག་དེ་ལས་མནོ་བསམ་ག་དགའཝ་བཏང་ཨིན་མས། ཏེ་ད་ང་བཅས་ར་དགེ་ཕྲུག་ཨིན་ཟེརཝ་ཅིག་བཀྲ་མ་ཤིསཔ་ཆ་མཉམ་ར་དེ་གིས་འབད་དགོཔ་བཟུམ་སྦེ་མ་སྡོད་པར། ཏེ་ད་དགེ་ཕྲུག་ཟེར་མི་འདི་དགེ་སློང་གྲྭ་ལོག་ཟེར་མི་འདི་ཏེ་རང་གི་རྐྱེན་ལས་བརྟེན་ཏེ་གིས་གྲྭ་པ་ལོག་མི་ལེ་ཤ་ཡོད་ལགས། ལ་ལུ་ཅིག་གཟུགས་ཀྱི་གནས་སྟངས་ཀྱིས་སྟབས་མ་བདེ་བ། ལ་ལུ་ཅིག་ཁྱིམ་ནང་གི་དཀའ་ངལ་གྱིས་སྟབས་མ་བདེ་བ། ལ་ལུ་ཅིག་རང་ལོ་ན་ཆུང་། ཏེ་ད་ཆ་རོགས་ངན་པའི་གི་ཁ་ལུ་འབྲང་། ད་ཨ་ནི་སྦེ་གྲྭ་པ་ལོག་ནི་ཡོད་པ་ལགས། ཨིན་རུང་དེ་བློ་ཁ་དེ་ཆོས་ལས་མ་འགྱུར་བར་ད་ང་བཅས་འདི་ཏེ་དགེ་ཕྲུག་ཐོན་སྲི་ད་ག་ག་ས་ཆ་འགྱོ་སྲིད་དམྱལ་བ་མ་གཏོགས་འགྱོ་མི་ཟེར། དེ་ལས་ཏེ་གང་ལྟར་ཧ་དང་སོ་ཐར་གྱི་ཏེ་ནི་ལོ་རྒྱུས་འབད་བ་ཅིན་གྱོང་འདི་རང་ལུ་ཕོག་ནི་མས་པ། ཨིན་རུང་ཏེ་གྲྭ་པ་ལོག་སྟེ་ཡར་སོང་སྟེ་འབད་དེ་འབད་ས་ཅིག་རུང་དེ་ལས་རང་གི་ཆོས་ཉམས་ལེན་འདི་ཚུ་འབད་བ་ཅིན་ལགས། ད་ཨ་ནི་ཏེ་ད་ཁོང་བཟུམ་ཅིག་མས་ལགས། ད་ལྟོ་འབྲས་ལྗོངས་ནས་ཨིན་པའི་བླ་མ་བྱ་བྲལ་བ་འདི་ཧེ་མ་ཁོ་གྲྭ་ལོག་ཨིན་མས་ཟེར་མས་ཁོ་ཡང་ལགས། ཏེ་ད་རེས་ནངས་པ་ང་བཅས་ར་དགེ་ཕྲུག་ཟེར་བ་ལུ་ཏེ་མི་གིས་འབག་མི་དགེ་ཕྲུག་ཨ་ནི་འདི་ཚུ་ཟེར་ཨིན་མས། རོགས་གཞན་འདི་ལུ་མར་རྒྱ་ཡི་སྒང་གི་རྒྱ་གར་བཀའ་ཉན་འདི་ཚུ་སྒུག་ནི་མས་ལགས། ཨ་ནི་གི་འབྲུག་བླ་མ་ཐིམ་ཕུག་བླ་མ་དགེ་ཕྲུག་དགེ་ཕྲུག་ཟེར་མི་ཅིག་འོང་འདུག། ཨ་ནི་འདི་ཚུ་རྫ་ག་ཅི་ཨིན་ན་ཟེར་དྲིཝ་མས་ལགས། ད་ཨ་ནི་མ་འབད་བ་ཅིན་ད་ལགས། ཏེ་བློ་ཁ་ཆོས་ད་དེ་དང་ཅོག་ར་འཐདཔ་སྦེ་ང་བཅས་ར་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་དགེ་ཕྲུག་གི་ཟེར་དགེ་ཕྲུག་ཟེར་མི་འདི་ཨ་ནི་ཚིག་ཨ་ཙི་ཙི་ཟུར་ཉམས་འགྱོ་འགྱོཝ་བཟུམ་ཅིག་འདུག། དགེ་སློང་བགྲེསཔ་ཨིན་མས་པ་ལགས། དགེ་བགྲེས་ཟེར་དགེ་སློང་བགྲེསཔ། ད་ལུ་བོད་པ་གིས་འབད་བ་ཅིན་གྲྭ་པ་ནང་ཡར་ཚར་ཅིག་འཛུལ་མར་ལོག་འོང་མི་འདི་ལུ་གྲྭ་ལོག་ཟེར་སླབ་ཨིན་པས་མས། ད་ང་བཅས་ནཱ་ཏེ་ཁ་ལས་འབད་བ་ཅིན་ཏེ་དགེ་བགྲེས་ཟེར། ད་ཨ་ནི་དགེ་བགྲེས་འདི་ཡོདཔ་ཅིག་ལས་ཏེ་དགེ་ཕྲུག་ཟེར། ཏེ་ཕར་ཁ་ཟུར་ཉམས་འདི་གིས་ཏེ་ག་ཅི་ལས་བརྟེན་ཏེ་ཏེ་དགེ་ཕྲུག་ཟེར་སླབ་སྨོ་ཟེར་བ་ཅིན་དགེ་སློང་ནང་ལས་མཚན་འདི་སྤྲད་ད་ནི་གིས་དགེ་ཕྲུག་ཟེར་སླབ་ཨིན་ཟེར་ཨིན་མས། ཏེ་དེ་འབད་བ་ཅིན་འདི་ཏེ་ང་བཅས་ར་ང་བཅས་འབྲུག་པའི་གི་མི་ནང་ལས་དེ་ལས་མི་རྩིས་སྤྲོད་དགོ་ད་པ་ཅིན་དེ་ལུ་མི་སྤྲོད་ཟེར་སླབ་དགོ་ནི་མས་ཏེ་ཨིན་མས། གཞུང་གི་གཡོག་ནང་ལས་མི་རྩིས་སྤྲོད་དགོ་ད་པ་ཅིན་གཞུང་སྤྲོད་ཟེར་སླབ་དགོ་ནི་མས། ཏེ་སྤྲོད་ལེ་ཤ་ཐོན་ནི་མས་པ། ད་ཨ་ནི་འབདཝ་ད་ལུ་ད་དམག་མི་ནང་ལས་མི་རྩིས་སྤྲོད་དགོ་ད་པ་ཅིན་དམག་སྤྲོད་ཟེར། ཏེ་ད་དེའི་ཚིག་ཟུར་ཉམས་འགྱོ་འགྱོཝ་བཟུམ་ཅིག་འདུག། དགེ་སློང་ཧེ་མ་དགེ་སློང་སྦེ་འབད་དེ་འབད་ས་ཅིག་རུང་ཏེ་དགེ་སློང་ནང་ལས་དགོངསམ་ཞུ་འགྱོཝ་ལས་དགེ་བགྲེས་ཟེར་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་དགེ་བགྲེས་ཟེར་མི་འདི་ལུ་ཡང་ཏེ་གོ་བ་ད་ད་རེས་ནངས་པ་བཟུམ་ཅིག་འབད་བ་ཅིན་རུང་ཏེ་དགེ་བགྲེས་ཀྱི་ཚོགས་པ་བཟོ་ཏེ་ལེ་ཤ་འདུག་ལགས། ད་རང་སོ་སོ་གི་དཔེར་ན་ལུ་ཏེ་ད་སྤ་རོ་འབད་བ་ཅིན་སྤ་རོ་གི་དགེ་སློང་བགྲེས་པའི་གི་ཚོགས་པ། ཏེ་ད་རང་གི་གྲྭ་ས་འདི་ལུ་ཞེན་པ་ཡོད་པ་ད་ག་ར་འབད་དེ་འབད་ས་ཅིག་རུང་ལགས། དེ་ལས་དབང་འདུས་འབད་བ་ཅིན་རུང་དབང་འདུས་ཀྱི་ཚོགས་པ་འདུག། ཀྲོང་གསར་འབད་བ་ཅིན་ཀྲོང་གསར་གྱི་འདུག། ང་བཅས་ར་ནཱ་སྤུངས་ཐིམ་གྲྭ་ཚང་འབད་བ་ཅིན་སྤུངས་ཐིམ་གྲྭ་ཚང་གི་དགེ་སློང་བགྲེས་པའི་གི་ཚོགས་པ་འདུག། ད་ཨ་ནི་འདི་ཚུ་ཆ་མཉམ་ར་ཏེ་ད་ཆོས་དང་འཇིག་རྟེན་ག་ཅི་གི་ཐད་ལས་འབད་ས་ཅིག་རུང་ཉམས་མྱོང་ཡོད་མི་ཙང་ཙང་ཨིན་མས་ལགས། ཧེ་མ་དགེ་སློང་ནང་ཏེ་གྲྭ་ཚང་ནང་སྡོད་སྡོདཔ་སྦེ་ གྲྭ་ཚང་གི་ཆོས་ཕྱོགས་ཀྱི་རྣམ་གཞག་འདི་ཤེས། དེ་ལས་དེ་ནང་ལས་ཐོན་ཏེ་གི་སྦེ་འཇིག་རྟེན་རྐྱབ། འཇིག་རྟེན་པའི་གི་དཀའ་ངལ་དེ་ཤེས། ལ་ལུ་ཅིག་ཚོང་རྐྱབ་སྟེ་གི་ཚོང་གི་ཉམས་མྱོང་ཡང་ཚུད་སྦེ་སྦེ་ད་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་གྲྭ་ཚང་ནང་འཛུལ་སྒང་ལས་ད་རེས་ནངས་པ་ཨ་ལུ་འདི་ཚུ་མང་ཤོས་ཅིག་མགུ་མ་ཐོན་མི་འདི་སློབ་གྲྭ་ནང་གི་ཚུ་ལགས། ཁྱོད་ལོ་བཞི་ལས་ཏེ་སློབ་གྲྭ་ནང་ཚུད། ཏེ་ཕ་མ་གིས་དྲོ་པ་ཕར་བསྐྱལ་ཕྱི་རུ་ཚུར་ལེན། ཉི་མ་གི་ལྟོ་བྱིན་པ་སྒོ་ཁར་སྒུག་སྡོད་སྨོ། ད་ཨ་ནི་སྦེ་སྦེ་ཏེ་ཨ་ལུ་གནམ་མེད་ས་མེད་ལང་ཤོར་བཏང་། ཏེ་ལོ་ཁོང་ར་སྐྱེ་སྒོ་ལས་ག་ནི་འབད་མ་ཚུགསཔ་ཐོནམ་མས། ཏེ་ང་བཅས་ཀྱི་གྲྭ་ཚང་ནང་འབད་བ་ཅིན་ལོ་དྲུག་དང་བདུན་ལས་ཡར་སོང་ད་ཞིནམ་ལས་ཏེ་རང་ཁྱོད་དང་ཨ་བ་གི་སྦུག་སྡོད་དགོ་རུང་སྡོད། ཨིན་མས། ཤིག་དང་སོག་མ་གི་སྦུག་ལུ་སྦེ་སྡོད། དེ་ལས་ཏེ་རོགས་དང་འདྲ་འདྲ་ཅོག་རུང་མ་ཅོག་རུང་རང་གིས་རང་འབད་དེ་ཟ་དགོ་ནི་དེ་གིས་དགེ་སློང་ནང་གི་འདི་ཚུ་གིས་ཏེ་རང་གི་རྐངམ་ལུ་རང་ལོང་སྡོད་ནི་གི་ཏེ་ཉམས་མྱོང་འདི་ཆུང་ཀུ་ཅིག་ལས་ར་ཚུད་དགོ་པས་ལགས། རང་གིས་འབད་མ་ཚུགས་པ་ཅིན་རོགས་ཀྱིས་ག་ནི་འབད་མི་བཏུབ། འདི་རྣམ་གཞག་འབད་དེ་འབད་ས་ཅིག་རུང་འདྲ་འདྲ་འགྱོ་དགོ། ད་ཨ་ནི་ད་རེས་ནངས་པ་གི་སློབ་གྲྭ་འདི་ཚུ་ནང་ལུ་ལུས་སེ་ཐོན་མི་པ། ཏེ་ལྟ་མས། ཏེ་ད་ཨ་ལུ་ཅིག་སློབ་གྲྭ་ནང་བཙུགས་པ་ཅིན་ཏེ་ཕམ་ཅིག་ལཱ་མ་འབད་བར་སྡོད་དགོ་པས། ཏེ་དྲོ་པ་ཏེ་ཕར་བསྐྱལ་སློབ་གྲྭ་ནང་ཏེ་སྒོ་ཁར་སྒུག་སྡོད། དེ་ལས་བར་ན་ཁོ་ལས་བཞེས་སྒོ་རིམ་ཅིག་བཞེས་སྒོ་ཕར་བསྐྱལ། ཕྱི་རུ་ཏེ་དུས་ཚོད་ཚངམ་ཅིག་ལེན་འབག། ཏེ་ད་ཕམ་གཉིས་ལས་ཏེ་ཡ་ཅིག་ཏེ་ལཱ་མ་པ་ལས་འབད་མི་ཚུགས་པས་ལགས། ཏེ་ང་བཅས་ཀྱི་ཏེ་གྲྭ་ཚང་ནང་བཟུམ་ཅིག་འབད་བ་ཅིན་ད་རེས་ནངས་པ་སློབ་གྲྭ་ནང་བཟུམ་ཅིག་འབད་ས་ཅིག་རུང་ཨཔ་ཏ་ཡི་ཡར་སློབ་གྲྭ་གི་སྒོ་ཁར་སྒུག་སྡོད་མི་ག་འདུག། ག་ཡང་མིན་ནུག་མེན་ན། ཏེ་སློབ་གྲྭ་ཡོད་རང་གི་ཨ་ལུ་འདི་ར་ཡར་བསྐྱལ་ད་ཞིནམ་ལས་ཏེ་རོགས་ཡར་གྱི་སློབ་དཔོན་ཚུ་གིས་བདག་འཛིན་འབད། ཏེ་དེ་ནང་ལུ་འཚོ་སྐྱོང་འབད་འབད། ཏེ་དེ་ནང་ལས་ཨ་ཙི་ཙི་ལོག་ཡར་འགྱོ་ཡི་འགྱོ་ཡི། ཏེ་དེ་ལས་རང་གི་ཡོན་ཏན་དང་གཅིག་ཁར་ལྷན་ཅིག་ཏུ་ཏེ་ཟ་འཆར་འགྲོ་གསུམ་ཏེ་རང་གིས་རང་ཏེ་རྩ་བ་འདི་ཏེ་རང་མགོ་རང་འདྲོངས་ཏེ་འབད་དགོ་པའི་གི་འདི་ང་བལྟ་བ་ཅིན་ཏེ་གྲྭ་ཚང་ནང་བཟུམ་ཅིག་སློབ་གྲྭ་ནང་ལུ་བརྟེན་ནི་མིན་ནུག་མནོཝ་མས་ལགས། ད་ཨ་ནི་འབདཝ་ད་ལུ་ཏེ་སློབ་གྲྭ་ཚང་མའི་སྒོ་ལས་ཏེ་ད་ཡང་ནི་བཞེས་སྒོ་འབད་མ་ཤེས། ཡང་ནི་ཞིང་ཁ་གི་ལཱ་མ་ལྕོགས། ཡང་ནི་ཚོང་གི་མགུ་མ་ཐོན། ཨིན་མས། དེ་ལས་ཨ་ནི་སྦེ་ཏེ་བ་ཛར་ལས་མར་མགུ་ཐོབ་ཐོབ་སྦེ་དེ་ལས་ཏེ་ང་བཅས་ར་སྨན་འདྲཝ་མ་འདྲཝ་རེ་ཟ། ད་ཨ་ནི་སྦེ་འབད་འབད་ཞིནམ་ལས་དེ་ལས་ཏེ་ད་རེས་ནངས་པ་ཨ་ནི་བཟུམ་གྱི་གནས་སྟངས་དང་བ་ལྷོད་མི་འདི་ལགས། ཏེ་མར་ལས་ཡར་ཆུང་ཀུ་ཅིག་ལས་ཡར་གྱི་འཚོ་སྐྱོང་འབད་ཐངས་ཅིག་ལུ་ཡང་ཏེ་འགྱོཝ་མེན་ན་གསུངམ་མས། རོགས་ཕྱི་རྒྱལ་གྱི་ཏེ་དཔེ་ལྟ། ཏེ་དཔལ་འབྱོར་ཕྱི་རྒྱལ་བཟུམ་མིན་ནུག། ཏེ་ང་བཅས་ནང་ལུ་ག་ཅི་གི་ཐད་ལས་འབད་ས་ཅིག་རུང་ཏེ་ཕྱི་རྒྱལ་བཟུམ་མིན་ནུག། ཏེ་ཨིན་རུང་ཡང་ཏེ་མིག་ཏོ་འདི་ཕྱི་རྒྱལ་ལུ་བལྟ། ཏེ་རོགས་ཕྱི་གླིང་པ་ག་འབད་མི་འདི་ཏེ་ང་བཅས་ཀྱིས་འབད་དགོ་ཟེར་ཏེ་ད་ཡུདཔ་ཅིག་འབག་གན་རྒྱ་བཟོ་བཞགཔ་བཟུམ་སྦེ་ཏེ་ཨ་ནི་བཟུམ་ཚ་སུ་ཅིག་སྦེ་འབདཝ་ད་ལུ་ཏེ་མཐའ་མཇུག་ལུ་ཏེ་ཨ་ལུ་འདི་གིས་གོ་མ་ཆོད། ག་ཏེ་བཙུགས་རུང་མགུ་མ་ཐོན། ཐ་ན་གཞན་འདི་ལུ་རང་གི་བཞེས་སྒོ་ཟ་ཕོད་ཅིག་ར་འབད་ཟ་མ་ཚུགསཔ་སྦེ་སྦེ། ད་ཨ་ནི་བཟུམ་མའི་གནས་སྟངས་ནང་ལྷོད་མི་འདི་ཏེ་ང་བཅས་ར་ཆུང་ཀུ་ཅིག་ལས་ཡར་ར་ཏེ་ད་ཨ་ནི་འཚོ་སྐྱོང་འབད་ཐངས་འདི་ལུ་ཏེ་རག་ལས་མེན་ན་ཟེར། ད་དེ་བར་ན་ཁོ་གི་བློ་སྦེ་ཡར་སོང་ནུག་སྨོ་ཤིག་ལགས། ད་ཨ་ནི་སྦེ་འབདཝ་ང་བཅས་ར་ད་རེས་ནངས་པ་ཏེ་རྒྱུ་ནོར་སྒྲུབ་པའི་གི་ཚོགས་པ་བཟུམ་ཅིག་འབད་བ་ཅིན་ད་གནམ་མེད་ས་མེད་ལེགས་ཤོམ་འགྱོ་དེས་ལགས། གཅིག་གིས་གཅིག་མིག་ཏོ་བལྟ། ད་རུང་རྒྱུ་ནོར་སྒྲུབ་པའི་ཚོགས་པ་འདི་ཚུ་གིས་ག་ཏེ་གོ་ཏེ་ཏེ་རང་གི་གྲྭ་ཚང་གི་མི་འདུག་པ་དགེ་འདུན་འདི་ཚུ་ནང་ཕར་ཞབས་ཏོག་ཞུ། ཡ་དེ་བཟུམ་སྦེ་ཏེ་དད་པ་གཉིས་པ་འདི་ག་ར་རང་སོ་སོ་གི་ལཱ་འབད་ལྟོ་ཟ་དགོ་པས་སྨོ། ཏེ་དེ་མ་ཡིན་པར་རོགས་དུས་བཟང་ཁྱད་པར་ཅན་དུས་ཆེན་ཁྱད་པར་ཅན་ཨ་ནི་འདི་ཚུ་ནང་ལུ་ཏེ་དེ་ལས་ཆ་མཉམ་ཏེ་གཅིག་ཁར་འཛོམས་ཏེ་གི་སྦེ་ཏེ་དེ་ལས་ཨ་ནི་ད་དུས་ཅི་ཨ་ནི་འབད་ནི་ཟེར་སང་ཕོད་ཨ་ནི་འབད་ནི་ཟེར་ལས་རིམ་འདི་ཚུ་སྒྲིག། ཏེ་དེ་ནང་ལུ་ཏེ་ཡོད་པ་གིས་ཡར་བཏོན་མེད་པ་གིས་མར་བཏོན། དེ་ལས་ལ་ལུ་གིས་རྒྱུ་ལ་ལུ་གིས་འབུང་ལ་ལུ་གིས་གནས་སྐབས་བཏོན། ད་གནམ་མེད་ས་མེད་ལེགས་ཤོམ་འགྱོ་དེས་ལགས། ད་ཨ་ནི་འདི་ཚུ་ཏེ་ད་ང་བཅས་ར་དཔེ་བཟང་པོ་ཅིག་མས་ཟེར་མནོཝ་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་སྔར་གྲྭ་ལོག་ཡིན་ཀྱང་ཕྱིས་འཁྲུལ་པ། ད་ནི་འབྲས་ལྗོངས་ལས་ཡིན་པའི་གི་བྱ་བྲལ་བ་ཅིག་ཟེར་མི་ད་ཁོ་གི་མཚན་མིན་འདུག་ལགས། ཏེ་ཧེ་མ་ཁོ་གྲྭ་ལོག་ཡིན་པས། ཨིན་ས་ཅིག་རུང་ལོག་རུང་ཏེ་ཆོས་ཉམས་ལེན་འབད་བའི་སྒོ་ལས་ཏེ་ཕྱིས་འཁྲུལ་པ་ཞིག་པའི་རྣལ་འབྱོར་དུ་གྱུར་འདུག་ཟེར། ཞལ་ནས་ཕྱིའི་བཅའ་གཏམ་ལ་ནང་དོན་ཟབ་པ་ཆོས་རྗེ་འབྲུག་པ་ཀུན་ལེགས་ཀྱི་ཚུལ་དང་མཐུན་པ་གསུང་མཁན་ཞིག་ཡོད་ཅིང་ཆང་རག་ལ་ཤིན་ཏུ་མཉེས་ཟེར། ད་ཁོ་ལྟ་བུ་ན་བུ་ཏེ་ཧེ་མ་ཁོ་གྲྭ་ལོག་འབད་དེ་འབད་ས་ཅིག་རུང་ལོག་རུང་ཏེ་ད་ཉམས་ལེན་འབད་བའི་སྒོ་ལས་ཏེ་འཁྲུལ་པ་ཞིག་པའི་གི་རྣལ་འབྱོར་ཅིག་ལུ། འཁྲུལ་པ་ཞིག་པ་ཟེར་བ་ཅིན་ང་བཅས་ར་འཇིག་རྟེན་པའི་གི་ཏེ་ད་ཨ་ནི་འདི་ཚུ་རྣམ་རྟོག་འདི་ཚུ་གནམ་མེད་ས་མེད་མེད་པ་ལགས། ད་ཨ་ནེམ་ཅིག་ལུ་འགྱུར་ནུག་ཟེར་མས། ཏེ་ཞལ་ལས་འབད་ས་ཅིག་རུང་བློ་ག་ཅི་གསུངས་ཏེ་འབད་དེ་འབད་ས་ཅིག་རུང་ཕྱིའི་བཅའ་གཏམ་ནང་དོན་དམ། དཔེ་བཞག་པ་ཅིན་ཆོས་རྗེ་འབྲུག་པ་ཀུན་ལེགས་ཀྱི་ཏེ་གསུང་འདི་ཚུ་ཡང་ཨ་ནི་སྦེ་ཨིན་མས། ཕྱིའི་བཅའ་གཏམ་ལ་ནང་དོན་དམ་ཟེར་ཡོད་པ་ཏེ་སྨོ་ཤིག་ལགས། ད་ཨ་ནི་བཟུམ་སྦེ་ཏེ་ད་གསུང་མི་ཅིག་ཡོད་གསུངས་མས། ཆོས་རྗེ་འབྲུག་པ་ཀུན་ལེགས་ཀྱི་ཚུལ་དང་མཐུན་པ་གསུང་མཁན་ཞིག་ཡོད་ཅིང་ཟེར། ད་ཁོང་ཆང་རག་ལ་ཤིན་ཏུ་མཉེས་ཟེར། ཆང་གནམ་མེད་ས་མེད་ཏེ་དགའ་དྲགས་ཨིན་ཟེར་མས། དབང་གི་སྐབས་བླ་སློབ་ཀྱི་གྲལ་དུ་ལྟ་ཅི། ཆོས་མཛད་བཅུད་མའི་གྲངས་སུའང་མ་བཞུགས་པར། མི་མང་ཕལ་པའི་གྲལ་ཕྱེད་ཙམ་ལ་བཞུགས་ཟེར། ད་དབང་དང་ཨ་ནི་འདི་ཚུ་ཞུ་བའི་སྐབས་སུ་ལུ་ཡང་བླམ་ཆོསཔ་གི་གྲལ་ཁར་འདི་ག་ཏེ་ཡོདཔ་གསུངས་མས། མར་མི་ནག་པའི་གྲལ་ལུ་སྡོད་དེ་འབད་ས་ཅིག་རུང་མི་ནག་པའི་གྲལ་ལུ་ཡང་གྱལ་མགུ་ལས་ཡང་ཨེ་ལྟ་མི་བྱ་བ། ཏེ་མར་གྱལ་ཕྱེད་ཀ་དེ་ཅིག་ཁར་ཏེ་ད་བཞུགས་པའི་ཨིན་ཟེར་མས། དེ་ལས་རང་ཉིད་དབང་རྫས་ཐོད་ཆང་ཁྱེར་ནས་འགྲོ་དུས་ཁོང་གི་མདུན་སླེབས་པ་དང་ལག་པ་མི་བཟད་པ་ཕོར་པ་ཆེན་པོ་ཞིག་བཟེད་དུས་ངས་ཆང་རྒྱབ་བསྣུན་ནས་ཕོར་པ་ཕྱེད་ཙམ་བསྣུན་ནས་ བྱིན། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་སྐྱབས་རྗེ་ཁྲི་རབས་70པ་ཡང་ཏེ་སྤྲུལ་སྐུ་གི་གྲས་སྦེ་ཡར་ལས་མར་ཏེ་ད་ཨ་ནི་དབང་གནང་མ་བྱོནམ་ད་ཏེ་ཨ་ནི་ང་བཅས་ཀྱི་ཚེ་ཆང་ཏེ་ཀ་པཱ་ལ་འདི་འཁྱེར་ཏེ་ཏེ་ཨ་ནི་ཚེ་ཆང་བཏང་མ་བྱོནམ་ད་ལུ་ཏེ་ཁོང་གི་གདོང་ཁར་ལྷོདཔ་ཅིག་ཁོང་གིས་གཞི་སྤྱིར་བཏང་ང་བཅས་ར་ཚེ་ཆང་ཟེར་མི་འདི་ཏེ་ལགཔ་གཡོན་མ་གིས་བཟེད་དགོ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཁོ་གིས་ལག་པ་གིས་མི་བཟེད་ཟེར་མས། ཕོརཔ་བཏོན་ཏེ་བཟེད་འོང་ཟེར་མས། ཚེ་ཆང་འདི་ར། དེ་ལས་ཏེ་སྐྱབས་རྗེ་རིན་པོ་ཆེ་གིས་དེ་ལས་ཏེ་ཁོ་གནམ་མེད་ས་མེད་ཀྱི་ཆང་ལུ་དགའ་མི་ཅིག་མེན་ནོ། ཧ་ལམ་ཏེ་ཐོདཔ་ཕྱེད་ཀ་དེ་ཅིག་ཏེ་ཁོ་གིས་ཕོརཔ་ནང་ལུ་བླུགས་ཏེ་བྱིན་མི་ཨིན་ཟེར་མས་ཨིན་མས་ལགས། ད་ཨ་ནི་སྦེ་འབད་འབད་ཏེ་ཆང་དེ་ལས་ཏེ་རིན་པོ་ཆེ་གིས་དེ་ལས་ཏེ་ཨ་ནི་ཆང་འདི་ཏེ་ད་ང་བཅས་ར་སྐྱབས་རྗེ་གིས་ཏེ་ཁོ་ལུ་ད་ཨ་ནི་སྦེ་ཆང་འདི་ཏེ་ཕོརཔ་ནང་བླུགས་སྦེ་གནངམ་ད་ལུ་ཏེ་ཟུར་ཁར་ཕྱེཝ་ད་ལུ་དྲི་འོང་ཟེར་མས། ནངས་པ་ཡང་ཁྱོད་བདུད་རྩི་བཏང་མི་སྦེ་ཐོན་འོང་ག་ཟེར། ཏེ་ཁོ་ཆང་དགོ་ནི་སྦེ་བདུད་རྩི་བཏང་ཕེབས་ཀྱི་རེད་མ་རེད་ཟེར། ནངས་པ་ཁྱོད་བདུད་རྩི་བཏང་མ་ཐོན་འོང་ག་མི་ཐོན་འོང་ག་ཟེར་དྲི་བ་དྲིས་ཟེར་མས། ཁོང་གིས་སྔར་བོད་དུ་རྫོང་གསར་མཁྱེན་བརྩེ་རིན་པོ་ཆེ་ཆོས་ཀྱི་བློ་གྲོས་བཀའ་དབང་གནང་དུས་ཤིག་ལ་རིན་པོ་ཆེའི་ཕྱག་ནས་བདུད་རྩི་ཧུབ་ཐེངས་13ཞུས་ནས་འཐུང་བ་ཡིན་གསུངས། ཏེ་ཁོང་ར་གིས་གསུངས་གསུངསམ་མས། ཧེ་མ་ང་ཡར་བོད་ལུ་སྡོདཔ་ད་རྫོང་གསར་མཁྱེན་བརྩེ་སྐུ་གོང་མ་འདི་ལགས་ཆོས་ཀྱི་བློ་གྲོས་དབང་གནངམ་ད་ལུ་ང་གིས་ཚར་གཅིག་ཏེ་རྫོང་གསར་མཁྱེན་བརྩེ་ཆོས་ཀྱི་བློ་གྲོས་ཀྱི་ཕྱག་ལས་བདུད་རྩི་ཧུབ་ཐེངས་13ཏེ་བཟེད་དེ་འཐུང་ཡི་ཟེར་ཏེ་དེ་སྦེ་གསུངས་དེས་ཟེར་མས། ཁོང་གིས་ང་ལ་ཁྱོད་རང་ངས་ཁྱེད་རང་སྤྲུལ་སྐུ་རྣམ་པ་ཚོར་བདུད་འཇོམས་བླ་མའི་སྐུ་མདུན་རྩོད་པ་བྱེད་ཀྱི་ཡིན་ཟེར། ད་ལྟ་བུ་ནཱ་ཨ་ནི་སྦེ་གསུངས་མས་ཟེར་མས། ད་ང་ཁྱེད་སྤྲུལ་སྐུ་ཆ་ཁྱབ་དང་གཅིག་ཁར་ཏེ་བདུད་འཇོམས་རིན་པོ་ཆེ་གི་སྐུ་མདུན་ལུ་རྩོད་པ་ཅིག་རྐྱབ་ནི་ཨིན་ཟེར། ད་རྩོད་པ་རྐྱབ་ཐངས་འདི་ག་དེ་སྦེ་རྐྱབ་ནི་སྨོ་ཟེར་བ་ཅིན་ཁོང་མཁས་པ་གཞན་མས་རྩོད་ན་སོ་བྱང་སྔགས་གསུམ་ནས་མར་རྩོད་ཡོང་གི་རེད་ལགས། ད་མཁས་པ་གཞན་གྱིས་རྩོད་པ་རྐྱབ་པ་ཅིན་ཏེ་ང་བཅས་ར་སོ་བྱང་སྔགས་གསུམ་ཟེར་བ་ཅིན་ཏེ་ཕྱི་སོ་སོ་ཐར་པའི་སྡོམ་པ་ནང་བྱང་ཆུབ་སེམས་དཔའི་སྡོམ་པ་གསང་བ་རིག་འཛིན་སྔགས་ཀྱི་སྡོམ་པ་ལས་མར་རྩོད་དེ་ཐོན་འོང་ཟེར། ད་སྔགས་ཀྱི་རྩོད་པ་ཅིན་རྩོད་ཐངས་འདི་ག་དེ་སྦེ་རྩོད་ནི་སྨོ་ཟེར་བ་ཅིན་འཇིག་རྟེན་གྱི་མི་ཆོས་ནས་ཡར་རྩོད་ཡོང་གི་ཨིན་ཟེར། རྩོད་ཡོང་གི་ཡོད་དོ་ཟེར། ཁྱོད་རང་ཚོ་རྒྱལ་ན་ཕྱག་གསུམ་རེ་བཙལ་ནས་ཞབས་སྤྱི་བོར་བླངས་ཤོག་ཟེར། ད་ག་དེམ་ཅིག་སྦེ་ང་གིས་ཨ་ནི་སྦེ་རྩོད་པ་མར་འཇིག་རྟེན་མི་ཆོས་ལས་ཡར་སྦེ་ཏེ་འགོ་བཙུགས་ཏེ་རྩོད་པ་རྐྱབ་སྟེ་འོངམ་ད་ཁྱེད་རྒྱལ་བ་ཅིན་ང་ཁྱེད་སྤྲུལ་སྐུ་ཚུ་ལུ་རེ་རེ་གི་ཞབས་སུ་ལུ་ཕྱག་ཕུར་གསུམ་གསུམ་བཙལ་ཁྱེད་ཀྱི་ཞབས་འདི་ང་གིས་སྤྱི་བོར་བླངས་ནི་ཨིན་ཟེར། ད་ཨ་ནི་སྦེ་ཏེ་སྔགས་པ་འདི་གིས་ཨ་ནི་སྦེ་གསུངམ་མས་ཟེར་མས་ལགས། ད་ཨ་ནི་སྦེ་གསུངམ་ད་ལུ་དེ་ལས་སྐྱབས་རྗེ་ཁྲི་རབས་70པ་གིས་ཏེ་དགོད་བྲ་སྦེ་ཏེ་ག་དེམ་ཅིག་སྦེ་ཏེ་ད་ཁྱོད་རྒྱལ་བ་ཅིན་ང་བཅས་ཀྱིས་ཁྱོད་ལུ་ཨ་རག་དམ་ཅིག་གང་ག་བྱིན་འོང་ཟེར། ད་དེ་ཐོབ་ཐང་ཨིན་ཟེར། ཏེ་དེ་ཐོབ་ཐང་ཨིན་ཟེར་གསུངམ་མས་ཟེར་མས། ཏེ་ཁོང་གིས་འཇིག་རྟེན་མི་ཆོས་ནས་ཡར་རྩོད་ཀྱི་ཨིན་ཞེས་ཡང་གསུངས་པའི་རྒྱུ་མཚན་འདི་ལྟར་ཟེར། ད་ཁོང་གིས་ལྟ་བུ་ན་བུ་ར་ད་ང་ཁྱེད་དང་གཅིག་ཁར་རྩོད་པ་རྐྱབ་པ་ཅིན་ཏེ་འཇིག་རྟེན་མི་ཆོས་ལས་ཡར་སྦེ་ཏེ་རྩོད་ནི་ཨིན་ཟེར་ཏེ་གསུངས་མི་གི་རྒྱུ་མཚན་འདི་ཏེ་ག་ཅི་སྨོ་ཟེར་བ་ཅིན་ད་ཁྱེད་རང་ཚོ་ལུང་མ་བསྟན་གྱི་དགེ་སློང་རེད། དང་པོ་འཇིག་རྟེན་མི་ཆོས་ལ་མ་བརྟེན་པར་ཐོག་མ་ནས་དགེ་སློང་ཡིན་ཟེར། དེ་ལས་རྫིག་རྫིག་བྱས་ཟེར། ད་ཁོ་གིས་ཏེ་འཇིག་རྟེན་མི་ཆོས་ལས་ཡར་རྩོད་ནི་ཨིན་ཟེར་གསུངས་མི་འདི་ཏེ་གནད་ཁ་འདི་ག་ཅི་འདུག་ཟེར་བ་ཅིན་ད་ཨ་ནི་སྦེ་གསུངམ་མས་ཟེར་མས་པ། ད་ཁྱེད་ར་ཆ་ཁྱབ་ཏེ་ད་ལུང་མ་བསྟན་ང་བཅས་ར་ད་སྤྱིར་བཏང་གི་ཏེ་སེམས་ལུ་ལུང་བསྟན་ལུང་མ་བསྟན་དེ་ལས་དགེ་མི་དགེ་ལུང་མ་བསྟན་ཟེར་གསུམ་ཡོདཔ་སྨོ་ལགས། ཏེ་ད་ང་བཅས་ར་བློ་སེམས་དགེ་བའི་སེམས་ཅིག་སྐྱེ་བ་ཅིན་ཏེ་དེ་དགེ་བ་ཨིན་མས་སྨོ་ཤིག་ལགས། ཏེ་དེ་ལས་བརྟེན་ཏེ་ཚོགས་བསགས་ནི་མས། ཏེ་མི་དགེ་བའི་སེམས་ཅིག་རྒྱུད་ལུ་སྐྱེ་བ་ཅིན་དེ་ལས་བརྟེན་ཏེ་སྡིག་པ་བསགས་ནི་མས། སྡུག་བསྔལ་མྱོང་དགོ་པས། ད་དེ་མ་ཡིན་པའི་གི་ཏེ་དགེ་སྡིག་གང་ཡང་མ་ཡིན་པའི་གི་ཏེ་ང་བཅས་ར་མནོ་བསམ་བཏང་ནི་ཅིག་ཡོདཔ་ཏེ། ད་ཨ་ནི་འདི་ཚུ་ལུ་ལུང་མ་བསྟན་ཟེར་སླབ་སྨོ་ཨིན་མས། དགེ་མི་དགེ་གང་རུང་དུ་གང་རུང་མ་ཡིན་པའི་གི་རྣམ་རྟོག་ཅིག་ང་བཅས་ཀྱི་རྒྱུད་ལུ་འཆར་མི་ཅིག་ལུ་ལུང་མ་བསྟན་ཟེར་སླབ་ཨིན། ཏེ་ལུང་མ་བསྟན་ཟེར་སྐབས་སུ་ལུ་ལ་ལུ་ཅིག་གིས་བལྟ་བ་ན་ཟེར་ཏེ་ད་ཨིན་ཅི་མིན་ཅི་ཏེ་བླམ་ཅིག་གིས་ལུང་བསྟན་འདི་གིས་སྦེ་འབད་དགོ་པའི་སེམས་ཡོད་པས་ང་བཅས་རྒྱུད་ལུ། ཏེ་དེ་བླམ་ག་གིས་ལུང་མ་བསྟན་པ་ཅིན་ཏེ་ང་ལྟ་བུ་ན་བུ་ཏེ་སྤྱིར་བཏང་གི་ང་བཅས་མནོ་བསམ་བཏང་བ་ཅིན་ལུང་མ་བསྟན་ཨིན་པའི་རྩིས་མེད་འདུག་པ། ཏེ་དེ་སྦེ་མེན་པས། དེ་རུ་ཕར་ཆོས་སྐད་ནང་ལུ་ཏེ་ད་དགེ་མི་དགེ་ལུང་མ་བསྟན་ཟེར་བའི་སྐབས་སུ་ལུ་ཏེ་ང་བཅས་ར་གི་ཏེ་ད་སེམས་དགེ་བ་སེམས་མི་དགེ་བ་ཏེ་ལུང་མ་བསྟན་པའི་རྣམ་པ་གསུམ་སྦེ་འོང་ནི་འདུག། ད་ཨ་ནི་འབདཝ་ད་ལུ་ཁྱེད་རང་ཚོ་ལུང་མ་བསྟན་གྱི་དགེ་སློང་རེད་ཟེར་སླབ་ཨིན་ཟེར་མས། ད་ཁོ་ཏེ་ད་དང་པོ་འཇིག་རྟེན་མི་ཆོས་ནས་ཡང་མ་བརྟེན་པ་མི་ཆོས་ལ་མ་བརྟེན་པ་ཐོག་མ་ནས་དགེ་སློང་ཡིན་ཟེར་ཟེར་ཟེར་ཏེ་ཧེ་མ་འཇིག་རྟེན་མི་ཆོས་ཀྱི་རྣམ་གཞག་ག་ནི་ཧ་མ་གོ་བར་ཏེ་དང་པ་ཧེ་མ་ལས་ར་ཏེ་ད་ང་དགེ་སློང་ཨིན་ཟེར་གནམ་མེད་ས་མེད་ཀྱི་ཏེ་རྫིག་རྫིག་སྦེ་འདྲོག་སི་སི་སྦེ་ཨིན་མས། ད་ཨ་ནི་སྦེ་འབད་ཡི་ཟེར་ཏེ་སྔགས་པ་དེ་གིས་ཨ་ནི་སྦེ་གསུངམ་མས་ཟེར་མས། སངས་རྒྱས་བཅོམ་ལྡན་འདས་ཀྱང་བཙུན་མོ་གྲགས་འཛིན་མར་སྲས་སྒྲ་གཅན་འཛིན་བཟོས་པའི་མཐར། ཁོ་ཡི་བྱ་བ་སྙིང་པོ་མེད་པར་གཟིགས་ནས་རབ་ཏུ་བྱུང་བ་མ་ཡིན་ནམ་ཟེར། ད་ང་བཅས་ཀྱི་ཡོད་ན་མེད་ན་ང་བཅས་ཀྱི་འགོ་བདག་འདི་ཏེ་བདག་ཅག་གི་སྟོན་པ་བཀའ་དྲིན་ཅན་ཤཱཀྱ་ཐུབ་པ་ཨིན་སྨོ་ལགས། ཁོ་ཡང་ཏེ་ཧེ་མ་འཇིག་རྟེན་མི་ཆོས་མཛད་ལོ་དགུང་ལོ་29ཚུན་ཚོད་རྒྱལ་པོའི་ཕོ་བྲང་ནང་བཞུགས། བཙུན་མོ་གྲགས་འཛིན་མ་ལ་སོགས་པའི་གི་ཏེ་ཁབ་ཏུ་བཞེས་ཏེ་གི་སྦེ་བཙུན་མོ་གྲགས་འཛིན་མ་ལས་སྲས་སྒྲ་གཅན་འཛིན་ཏེ་ད་འཁྲུངས་ནི་འབདཝ་ཅིག། ཏེ་ལ་ལུ་ཅིག་གིས་འཁྲུངས་ཚརཝ་ད་ཨིན་ཟེར་མས། ལ་ལུ་ཅིག་གིས་འཁྲུངས་ནི་འབདཝ་ཅིག་ཨིན་ཟེར་མས། ད་ཨ་ནི་སྦེ་ཏེ་ད་ག་ཅི་ལོ་ ད་དེ་ཨ་ཙི་ཙི་མཛད་པ་12་ནང་ལུ་ཨ་ཙི་ཙི་རྙོག་དྲ་འདུག་ལགས། ད་དེ་བཞག་གེ། ཏེ་གང་ལྟར་ཡང་ཏེ་ད་ཨ་ནི་བཙུན་མོ་གྲགས་འཛིན་མ་ལས་སྲས་སྒྲ་གཅན་འཛིན་ཏེ་ད་བཟོ་སྦེ་སྦེ་ཏེ་དེ་ལས་མཐར་ཁོ་གི་བྱ་བ་ལུ་སྙིང་པོ་མེད་པར་གཟིགས་ཏེ་གི་སྦེ་ཏེ་སྟོན་པ་བཅོམ་ལྡན་འདས་དེ་སྦེ་རབ་ཏུ་བྱུང་བྱུངམ་ཨིན་མེན་ན་གསུངམ་མས། སྟོན་པ་བཅོམ་ལྡན་འདས་དང་པ་ལས་ར་ག་ནི་ཡང་གསོལ་ཡང་མ་བཞེས། འཇིག་རྟེན་གྱི་མི་ཆོས་ཀྱི་འགྲོ་སྟངས་ག་ནི་ཡང་མ་ཤེསཔ་ལས་ཕྲང་ཕྲང་དགེ་སློང་ཨིན་ཟེར་སྡོད་དོ་མེན་པས་ཟེར། ཁྱེད་ཚུ་ངེས་འབྱུང་ནི་སྐྱེ་ཡོད་མ་རེད་ཟེར། ད་ཁྱེད་དགེ་སློང་ཨིན་ཟེར་སྡོད་པའི་ད་རྩ་བ་དེ་ང་བཅས་ར་སྡོམ་པའི་གི་གཞི་མ་དེ་ངེས་འབྱུང་དང་སྐྱོ་ཤས་མས་པ་ལགས། གཞི་སོ་སོ་ཐར་པའི་གི་སྡོམ་པ་དེ་རྒྱུད་ལུ་སྐྱེ་དགོ་པ་ཅིན་གཙོ་བོ་དེ་ངེས་འབྱུང་གི་བློ་དེ་དགོ་ཟེར་དེ་འདུག་པ་སྨོ། ད་ཨ་ནི་འབདཝ་ད་ཁྱེད་ཀྱི་རྒྱུད་ལུ་དེ་ངེས་འབྱུང་དེ་སྐྱེ་ཡོད་མ་རེད་ཟེར། ངེས་འབྱུང་ཟེར་བ་ཅིན་ད་ཁྱོད་ང་བཅས་ཀྱི་འཁོར་བའི་ཆོས་འདི་ལུ་སྙིང་པོ་མེད་པ་ཧ་གོ་སྟེ་གི་སྦེ་ངེས་པར་འབྱུང་གི་བློ་ཅིག་སྐྱེ་བ། ཨའོ་ད་ཨ་ནི་བཟུམ་ཁུངས་མིན་ནུག་སྨ་རེ་ཟེར། ད་ཨ་ནི་བཟུམ་འབད་དེ་གི་ཟེར་གྱི་བློ་ཅིག་ང་བཅས་རྒྱུད་ལུ་སྐྱེ་དགོ། ད་ཨའོ་ད་འཇིག་རྟེན་པའི་གི་ཆོས་ཟེར་མི་འདི་ལུ་སྙིང་པོ་ག་ནི་མེད་ཟེར། དེ་ཏེ་ད་འབད་འབད་སྡུག་བསྔལ་ཅིག་མ་གཏོགས་ཅིག་པོ་ཏེ་ང་བཅས་ར་ཏེ་སྙིང་པོ་མིན་འདུག་ཟེར། དཔེ་བཞག་པ་ཅིན་ཏེ་ཨ་མདོ་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ་ཨིན་ལགས། ཡུན་རིང་འདྲིས་ན་ཁོ་ཡི་བྱ་བཞག་ལ། མི་སྐྱོ་བྱ་བ་ཅིས་ཀྱང་ཡོད་མིན་ཏེ་ཟེར། སྐྱོ་ཡི་སེམས་གསོ་དམ་པའི་ལྷ་ཆོས་ཏེ། སེམས་ཀྱི་ཁོང་སྟོང་ཡི་ལན་ཅིག་འོང་བ་ངེས་ཟེར་གསུངས་ནུག་པ་སྨོ། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ག་ཅི་ར་འབད་དེ་འབད་ས་ཅི་རུང་བཞེས་སྒོ་ར་འབད་རུང་ཞིམ་མེན་ན་ཅིག་ཟ་བ་ཅིན་ཨ་རྟག་ར་ཨ་ནི་ཟ་བ་ཅིན་ཡུདཔ་ཅིག་ལས་ཏེ་དུག་འབད་དོ་པ་ཏེ། མ་ཏེ་ཟ་དགོ་མིན་ནུག། ཞེན་པ་ལོག་ཟེར་མི་འདི་ཨ་ནི། ཡུན་རིང་འདྲིས་ན་ཁོ་ཡི་བྱ་བཞག་ལ། མི་སྐྱོ་བྱ་བ་ཅིས་ཀྱང་ཡོད། དེ་བཟུམ་སྦེ་ག་ཅི་ར་འབད་དེ་འབད་ས་ཅི་རུང་ལཱ་འདི་ཨ་རྟག་ར་ཅིག་འབད་བ་ཅིན་ཡུདཔ་ཅིག་ལས་ཞེ་སུ་མས་པ། ད་ཨ་ནི་མས། ད་ཨ་ནི་འབདཝ་ད་ལུ་ངེས་འབྱུང་ནི་སྐྱེ་ཡོད་མ་རེད་ཟེར། བུད་མེད་ལ་ནི་ཞེན་མེད་ཟེར། ད་ང་བཅས་ར་བུད་མེད་དང་གཅིག་ཁར་འབྲེལ་བ་འཐབ། ད་བུད་མེད་ཀྱི་གནས་སྟངས་དེ་ཧ་མ་གོ་འབདཝ་ད་ལུ་ད་དེའི་ཕྱིར་ལུང་མ་བསྟན་གྱི་དགེ་སློང་ཟེར་མི་ཨ་ནི་ལུ་སླབ་ཨིན་ཟེར། ཏེ་དེ་སྦེ་གསུངམ་མས་གསུངམ་མས། དེ་དུས་གཞན་ཡིན་ན་ད་ཨ་ནི་སྦེ་སྔགས་པ་དེ་གིས་ཏེ་ཨ་ནི་སྦེ་ཏེ་ང་བཅས་ཀྱི་ཁྲི་རབས་70་པ་ལུ་ཏེ་དེ་སྦེ་ཞུ་བའི་སྐབས་དེ་ལུ་ཏེ་ཨ་ནི་གི་སྐབས་ལུ་མི་གཞན་ཅིག་ཨིན་པ་ཅིན་ཏེ་རྩོད་པ་རྐྱབ་རྐྱབ་འོང་ཟེར་མས། ཤུལ་སྔགས་པ་ཆང་ཟེར་འདི་ང་བཅས་ཀྱི་རྒྱུད་ལུ་ངེས་འབྱུང་མེདཔ་ཁྱོད་ག་དེ་སྦེ་ཤེསཔ་སྨོ་ཟེར། ཨིན་མས། ཏེ་དེ་སྦེ་ཕར་ལུ་རྩོད་པ་རྐྱབ་རྐྱབ་འོང་ཟེར་མས་པ་ལགས། དེ་དུས་གཞན་ཞིག་ཡིན་ན་ང་ལ་ངེས་འབྱུང་མེད་པ་ཁྱོད་ཀྱིས་ཇི་ལྟར་ཤེས་ཟེར་རྒོལ་ཆོག་ཀྱང་། ལེགས་ཤོམ་སྦེ་མནོ་བསམ་བཏངམ་ད་ལུ་རོགས་སྔགས་པ་དེ་གིས་སླབ་མི་དེ་ཨིན་མས་ཟེར་མས་པ་ལགས། ལེགས་པར་བསམ་ན་དེ་ནི་ང་ཙམ་མིན་པར་རབ་ཏུ་བྱུང་བ་ཡོངས་རྫོགས་ཀྱིས་བསམ་བློ་གཏོང་དགོས་པའི་གནད་ཅིག་ཏུ་མཐོང་ཟེར། ཁྱེད་ལུང་མ་བསྟན་གྱི་དགེ་སློང་ཨིན་ཟེར་མི་འདི་ལུ་ཏེ་མནོ་བསམ་ཅིག་བཏང་དགོཔ་ཅིག་འདུག་གསུངམ་མས། ང་བཅས་ར་རབ་ཏུ་བྱུང་བ་ཨིན་ཟེར་སྡོད་མི་འདི་ཚུ་གིས་ལགས། ལུང་མ་བསྟན་གྱི་དགེ་སློང་ཡིན་ན་ཅུང་དྲག་སྟེ་གསུངམ་མས། ད་སྤྱིར་བཏང་གི་ལུང་མ་བསྟན་ཅིག་འབད་བ་ཅིན་འདི་འདི་དྲག་པས་ཟེར་མས་པ། ཕམ་པ་གསུམ་དང་ལྡན་པའི་དགེ་སློང་། ང་བཅས་ར་ཕམ་པ་བཞི་ཡོད་པ་ཟེར། ཕམ་པ་བཞི་གི་ནང་ལས་གང་རུང་ཅིག་ཕོག་པ་ཅིན་ཏེ་དགེ་སློང་གི་སྡོམ་པ་འདི་ཉམས་འགྱོ་ཡི་ཟེར། སྡོམ་པ་ཉམས་པ་དང་སྡོམ་པ་གཏོང་བ་ཟེར་གཉིས་ཡོད་ལགས། ཏེ་ང་བཅས་ར་སྡོམ་པ་གཏོང་བ་འདི་ཏེ་ང་བཅས་ར་དཔེར་ན་ལུ་ཕོ་མོ་མ་ནིང་ལ་སོགས་པའི་གི་མཚན་འགྱུར་བ། དེ་བཟུམ་སྦེ་རང་གི་ཏེ་ད་ཚེ་འདི་རྫོགས་ཏེ་གི་ཤི་ཨ་ནི་སྦེ་འབད་བ་ཅིན་ཏེ་སྡོམ་པ་གཏོང་ཟེར་སླབ་མས། ད་དེ་མ་ཡིན་པ་ང་བཅས་ར་ཏེ་ད་ལུས་ལ་དེ་ཚུ་ལུ་ན་ཚ་མེད། ད་ཨ་ནི་སྦེ་སྡོད་སྡོད་པ་ར་དེ་ལས་ཏེ་དགེ་སློང་གི་སྡོམ་པ་ཞུ་ཚར་བའི་གི་རྗེས་སུ་ལུ་དེ་ལས་ཨ་ནི་ཕམ་པ་བཞི་གང་རུང་ཅིག་ཕོག་པ་ཅིན་ཏེ་ཆགས་པའི་བུད་མེད་ཀྱི་ལམ་དུ་མི་ཚངས་པ་སྤྱོད་ནི། སྨྲ་ཤེས་དོན་གོ་གི་མི་བསད་ནི། རིན་ཐང་ཚང་བའི་དངོས་པོ་བརྐུ་ནི། མི་ཆོས་བླ་མའི་གི་རྫུན་སྨྲ་བ། ཨ་ནི་བཞི་གང་རུང་ཅིག་ཕོག་ཆེ་བ་ཅིན་དེ་ལས་ཏེ་ད་ཨ་ནི་ལུ་སྡོམ་པ་ཉམས་ཟེར། སྡོམ་པ་ཉམས་པ་དང་སྡོམ་པ་གཏོང་བ་གཉིས་ལུ་ཁྱད་པར་བཞག་དགོ་པ་ཏེ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་སྔགས་པ་འདི་གིས་གསུངས་དོ་བཟུམ་སྦེ་ཏེ་ལུང་མ་བསྟན་གྱི་དགེ་སློང་འབད་ནི་འདི་ཨ་ཙི་ཙི་དྲག་པས་ཟེར་མས་པ། དེ་མེན་པར་ཏེ་ང་བཅས་ར་ཕམ་པ་གསུམ་དང་ལྡན་པའི་དགེ་སློང་དེ་ཅི་འདྲ་ཟེར་བྱས་ཟེར། ད་ད་རེས་ནངས་པ་ང་བཅས་ར་དགེ་སློང་གི་སྡོམ་པ་རྣམ་དག་ཨིན་ཟེར་པ་ཁོ་སྡོམ་གཙང་ཨིན་ཟེར་ག་ཅི་ལུ་བརྟེན་ཏེ་བརྩིཝ་སྨོ། བུད་མེད་དང་གཅིག་ཁར་འབྲེལ་བ་མ་འཐབ་རྐྱངམ་ཅིག་ལུ་ད་ཁོ་དགེ་སློང་རྣམ་དག་ཨིན་པ་ཁོ་འབདན་སྡོམ་པའི་གི་སྐྱོན་དྲི་མ་ར་མེད་མས། ཨམ་སྲུ་དང་གཅིག་ཁར་རུང་ཁ་ར་མ་ཕོག་ཟེར་ཨིན་མས། ད་ཨ་ནི་རྐྱངམ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ནང་འབད་བ་ཅིན་ད་གཞན་ཁའི་ལོ་རྒྱུས་ང་བཅས་སླབ་ནི་མེད། ཨ་ནི་རྐྱངམ་ཅིག་ཏེ་ཁ་མ་ཕོག་པ་ཅིན་ཏེ་ཁ་མ་ཕོག་པ་ཅིན་ཨིན་མས་མས། ཏེ་ཁུ་སིམ་སིམ་སྦེ་འབད་ད་པ་ག་གིས་མ་ཤེས་པ་ཅིན་ཁྱད་མིན་ནུག། ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་རྐྱངམ་ཅིག་ཁ་མ་ཕོག་པ་ཅིན་ཏེ་ཁོ་སྡོམ་གཙང་ཨིན་ཟེར་བརྩིཝ་མས་པ་ལགས། ཏེ་གཞན་ཏེ་ང་བཅས་ར་ཕམ་པ་གསུམ་མི་ཆོས་བླ་མའི་རྫུན་ནི་རྐྱབ་རུང་ཁྱད་མིན་ནུག། མ་དེ་ལས་མི་བསད་རུང་ཡང་ཁྱད་མིན་ནུག། ཨརཝ་རྐུ་རུང་ཡང་ཁྱད་མིན་ནུག། ཏེ་ད་དཔེར་ན་ལུ་དགེ་སློང་ཅིག་གིས་མི་བསད་ད་རུང་ཨའེ་དགེ་སློང་འདི་ཅིག་གནམ་མེད་ས་མེད་སྡོམ་གཙང་ཨིན་ས། ཏེ་ད་རེས་ཁོ་མི་བསད་ནི་འདི་འོག་ཁང་ནང་ཚུད་སོ་ནུག་སྨོ་ཤིག་ཟེརཝ་ད་ལུ་ཁོ་དགེ་སློང་གི་སྡོམ་པ་ཉམས་པས་མི་བརྩི་བར་ད་ར་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ། དེ་བཟུམ་སྦེ་ཤོབ་ཅིག་རྐྱབ་སྟེ་གི་སྦེ་དེ་ལས་ད་ཨ་ནི་སྦེ་ས་ཅིག་ར་ཨའེ་ཏེ་ཁོ་ཨ་ཙི་ཙི་ཏེ་ཁ་འདི་ད་སྡོད་ནི་མེད་པར་ཤོབ་རྐྱབ་སྟེ་གཞན་འདི་ཏེ་སྡོམ་པ་འདི་ཏེ་ཁོ་གཙང་མ་སྨ་རེ་ཟེར། ཏེ་ང་བཅས་ར་གི་མི་གི་བསམ་བློ་བཏང་ཐངས་ཨ་ནེམ་ཅིག་འདུག་པ་ལགས། ཨིན་མས། ད་ཨ་ནི་སྦེ་འབདཝ་ད་ལྷག་པར་དུ་ང་བཅས་ར་ཏེ་མི་འདི་ཚུ་དགེ་སློང་རྣམ་དག་ཨིན་ཟེར་ཏེ་སྡོད་མི་ལུ་ག་ཅི་གི་ཉེན་ཁ་འདུག་ཟེར་ཉེན་ཁ་ཆེ་ཤོས་འདི་ལགས། ཏེ་ད་མི་ཆོས་བླ་མའི་རྫུན་འདི་མེན་པར་ཏེ་ད་རེས་ནངས་པ་གི་གནས་སྐབས་ནང་ལུ་ ད་ང་དགེ་སློང་ཨིན་ང་ག་ཅི་ཨིན་ཟེར་སྡོད་བཞིན་དུ་མི་ཆོས་བླ་མའི་རྫུན། ཏེ་ད་ཨ་ནི་གིས་ཏེ་ང་བཅས་ར་མི་མ་ཡིན་བཟུམ་ཅིག་སེམས་ཅན་མ་ཡིན་བཟུམ་ཅིག་མགུ་སྐོར་བཏང་། ད་ཨ་ནི་འབད་མི་འདི་ཚུ་ལུ་ཏེ་ང་བཅས་ར་སྡོམ་པ་ཉམས་པའི་མི་ཚད་པ་ཏེ། ཨ་ནི་སླབ་མས་ལགས། ལུང་མ་བསྟན་གྱི་དགེ་སློང་ཡིན་ན་ཅུང་ཕྲ་སྟེ། ཕམ་པ་གསུམ་དང་ལྡན་པའི་དགེ་སློང་དེ་ཅི་འདྲ་བྱེད་ཟེར། ཕམ་པ་གསུམ་དང་ལྡན་པ་ཅིན་ཕམ་པ་བཞི་གི་ནང་ལས་ད་བུད་མེད་འདི་དང་གཅིག་ཙམ་ཅིག་འབྲེལ་བ་མ་འཐབ་པ་ཅིན་གཞན་གསུམ་འདི་ཏེ་འབད་ད་རུང་རང་ཡང་ཁྱད་མེད་པས། རོགས་ཀྱིས་བལྟ་རུང་ཨ་ཁོ་རོགས་སྡོམ་པ་ལུ་འདི་སྐྱོན་མེད་པ་ཟེར་ཏེ་ཨིན་མས། ད་ཨ་ནི་སྦེ་འགྱོཝ་མས་པ་ཏེ། ད་ང་བཅས་ར་དེང་དུས་རྫུན་དང་མ་བྱིན་ལེན་པ་གཉིས་ཟེར་བ་ད་ད་རེས་ནངས་པ་དགེ་སློང་འདི་ཚུ་ཤོབ་རྩ་བའི་རྐྱབ་ཤེས། མ་བྱིན་ལེན་པ་ཟེར་མ་བྱིན་ལེན་པ་ཟེར་མི་ཨརཝ་རྐུ་མི་འདི་སླབ་པས། ཨརཝ་རྐུ་མི་འདི་ལུ་ཨརཝ་རྐུ་ཐངས་ལེ་ཤ་ཡོད་ལགས། ཐབས་ཀྱིས་རྐུ་བ། རྒྱབ་པས་རྐུ་བ། དབང་གིས་རྐུ་བ་ཟེར། ཏེ་ཐབས་ཤེས་ཀྱིས་ད་ང་བཅས་ཀྱིས་འདི་བླམ་ཆོསཔ་གིས་འདི་མང་ཆེ་བ་ཨརཝ་རྐུ་ཐངས་འདི་ཐབས་ཤེས་ཀྱིས་རྐུཝ་མས་པ། ཨིན་མས། ཏེ་རྒྱབ་པས་རྐུ་བ་ཟེར་མི་འདི་གཞན་གྱིས་མ་མཐོང་སྦེ་མི་ག་ཡང་མེདཔ་ད་ཏེ་འཛུལ་དེ་ལས་མགུ་སྤོ་ཨ་ནི་འབད་མི་ཚུ་ད་རེས་ནངས་པ་ཁྲིམས་ཕོག་འབད་མི་འདི་ཚུ་ཨ་ནི་མས་ལགས། ཏེ་ཐབས་ཀྱིས་རྐུ་བ་འདི་ང་བཅས་ར་ཏེ་ད་མང་ཆེ་བ་ལུ་འདུག་པ། ཏེ་ཐབས་ཀྱིས་རྐུ་བ་འདི་ང་བཅས་ར་མི་རོགས་ཐབས་ཤེས་མཁས་དྲགས། ཐབས་ཀྱིས་རྐུ་བ་ཟེར་ཐབས་ཀྱིས་རྐུ་བ་ར་མེན། མི་གནས་སྐབས་ག་ཡོད་འདི་གིས་གདོང་ཁར་མེད་པ་ཏེ། ད་ཨ་ནི་སྦེ་མས་ལགས། ཏེ་ད་ད་རེས་ནངས་པ་ཏེ་རྫུན་དང་མ་བྱིན་ལེན་པ་གཉིས་འབད་ཚུགས་པ་ཅིན་ཏེ་འཇོན་ཐང་མཁས་པའི་གི་ཚད་དུ་བྱེདཔ་མས་ཟེར་མས་པ། བླམ་འདི་གནམ་མེད་ས་མེད་འཇོན་དྲགས་ཨིན་སྨ་རེ། ད་ཨི་རིན་པོ་ཆེ་འདི་གནམ་མེད་ས་མེད་མགུ་བདེ་དྲགས་ཨིན་སྨ་རེ་ཟེར་སྨོ། ད་ཨ་ནི་འབདཝ་ད་ལུ་ཏེ་རྫུན་དང་མ་བྱིན་ལེན་པ་གཉིས་འཇོན་ཐང་མཁས་པའི་ཚད་དུ་བྱས་པ་ལས་ཉེས་པ་ཡིན་སྙམ་པ་སེམས་ཀྱི་ཟུར་ན་ཡང་མི་འདུག་ཟེར་མས་པ་ཏེ། ཏེ་ད་ཤོབ་ག་དེམ་ཅིག་རྐྱབ་རུང་རྐྱབ། ཨིན་མས། གཞན་ལས་ཐབས་ཤེས་ཀྱི་སྒོ་ལས་དེ་ལས་ཏེ་རོགས་ལུ་ཡོད་པའི་ཅ་ལ་ལེགས་ཤོམ་ཅིག་ཡོད་པ་ཅིན་ཏེ་རང་ལུ་དགོ་ནི་གི་ཐབས་ཤེས་བཏང་། རོགས་ཏི་རུ་ཡོད་མི་ཅིག་གིས་ཏེ་བལྟ་བ་ཅིན་ཏི་རུ་འདི་རང་ལུ་ཐོབ་ནི་གི་ཐབས་ཤེས་ག་དེ་སྦེ་བཏང་སྟེ་ག་དེ་སྦེ་སྤོ་ཆེ་སྟེ་འབད་དེ་འབད་ས་ཅིག་རུང་ཏེ་ཝའི་དགེ་སློང་གི་སྡོམ་པ་ཡོད་སྨ་རེ། ཏེ་མི་བཏུབ་སྨ་རེ། ཏེ་ཕམ་པ་བཞིའི་གྲས་ཨིན་སྨ་རེ་ཟེར་མི་གི་ཏེ་མནོ་ས་འདི་ག་ལུ་ཡང་མིན་འདུག་གསུངས་མས། རང་ཡང་སྐྱེ་བ་ཕྱི་མ་ལེན་ན་དུས་དང་དུས་ཀྱི་དབང་དང་གྲོགས་ཀྱི་ཤིང་གིས་འདི་འདྲ་འོང་སྲིད་ཟེར། ད་རང་བཟུམ་ཅིག་འབད་ས་ཅིག་རུང་ད་ལྟོ་ད་ཁྲི་རབས་70་པ་ཁོ་ར་བཟུམ་ཅིག་གི་དབང་དུ་བཏང་སྟེ་འབད་དེ་འབད་ས་ཅིག་རུང་ད་སྐྱེ་བ་ཕྱི་མ་འདི་ད་རུང་ལོག་སྟེ་ར་ང་བཅས་ར་མི་ལུས་པའི་འཁོར་བ་ནང་ལུ་སྐྱེ་བ་ལེན་ཏེ་འོངམ་འདྲཝ་ཅིག་འབད་བ་ཅིན་ཏེ་གཅིག་དུས་ངན་སྙིགས་མ་ལྔ་བདོ་གི་དུས་ཀྱི་དབང་། གཅིག་འདི་ང་བཅས་ར་ཆ་རང་ལེགས་པ་མི་ཆོག་ཆ་རོགས་ལེགས་དགོ་ཟེར། ཆ་རོགས་ཀྱིས་ཏེ་ཤེས་ནས་བརྟེན་ཏེ་གིས་སྦེ་ཏེ་ད་དགེ་སློང་ཨིན་ཟེར་ཁས་ལེན། དེ་འབདཝ་ད་ལུ་ཕམ་པ་གསུམ་དང་ལྡན་པའི་གི་དགེ་སློང་ཅིག་ཏེ་མ་འོང་མི་གི་ངེས་པ་མིན་ནུག་ཟེར་མས་པ་ལགས། ངེས་པ་མིན་འདུག་ཟེར། འོང་སྲིད། རྒྱུ་མཚན་དེ་ལུ་བརྟེན་ཏེ་གིས་སྦེ་ད་ཁོང་སྐྱེ་བ་ཕྱི་མ་ཏེ་འཇིག་རྟེན་འདི་ནང་ལུ་སྐྱེ་བ་ལེན་པ་མི་སྤྲོ་བའི་གི་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར། ད་དེ་མ་རྒྱས་ཤིང་རྒྱས་པ་འོག་ལས་བཤད་འོང་ལགས། ཡང་ཁོང་གི་ཆ་ལུགས་འདྲ་མིན་མ་བཟོ་ཨ། ང་ཡང་ཕྱུ་པ་དམར་པོ་འདི་རང་བཟོ་གི་བཟོ་དགོས་ན་མི་ཐུབ་པ་གང་ཡང་མེད། ལས་སླ་པོ་རེད་ཅེས་གསུངས་པ་ལྟ་བུས་མཚོན་ཟེར། མདོར་ན་ང་ལ་བག་ཕེབས་ཀྱི་བཀའ་མོལ་ལྷོད་པོ་གསུང་མཁན་ཚང་མ་བླ་མ་བྱ་བྲལ་བ་ཤ་སྟག་ཡིན་པ་དེ་ཡང་རྟེན་འབྲེལ་གྱི་གནད་ཅིག་ཡོད་པ་ཡིན་ནམ་སྙམ་པ་ཤར། ད་ཨ་ནི་འབདཝ་ད་ལུ་ད་ཨ་ནི་འབྲས་ལྗོངས་ཀྱི་བྱ་བྲལ་བ་སྔགས་པ་དེ་གི་ལོ་རྒྱུས་ཨིན་པས་ལགས། ཏེ་ཁོང་གིས་གསུང་མི་གསུངམ་མས། ཆ་ལུགས་འདྲཝ་མ་འདྲཝ་ལེ་ཤ་ཏེ་མ་བཟོ་ཟེར། ད་ད་རེས་ནངས་པ་ང་བཅས་འབྲུག་ལུ་བཟུམ་ཅིག་འབད་བ་ཅིན་དེ་ལས་ཏེ་ཆ་ལུགས་འདི་ར་མས་པ་སྨོ་ཤིག། ཏེ་ཆ་ལུགས་འདི་ཏེ་རོགས་ཀྱིས་ཅིག་སོར་བཏུབ་ཨིན། ཏེ་རོགས་ཀྱིས་སོར་མ་བཏུབ་པ་ལས་ཏེ་རང་གིས་ཐབས་ཤེས་ཅིག་བཏོན་ཏེ་སོར་ཏེ་ཡར་འགྱོཝ་མས་པ། ད་ཨ་ནི་འབདཝ་ད་ལུ་ཏེ་ད་ཆ་ལུགས་འདྲ་མིན་མ་བཟོ་ཨ་ཟེར་གསུང་མི་གསུངམ་མས། ང་ཡང་ཕྱུ་པ་དམར་པོ་འདི་རང་ཨིན་ཟེར། ང་ཡང་ང་ལྟ་བུ་ན་བུ་ཨ་ནི་གོ་དམར་ཅིག་གྱོན་བཞེས་དོ་མས། བཞེས་ཏེ་བཞུགས་དོ་མས། ཨ་ནི་ར་ཨིན་ཟེར། བཟོ་དགོ་པ་ཅིན་བཟོ་མ་བཏུབ་ག་ནི་མེད་ཟེར། ཧེ་མ་རྗེ་བཙུན་མི་ལ་རས་པ་ལུ་སྲིང་མོ་པེ་ཏ་མགོན་སྐྱིད་ཀྱིས་ཝའི་སྨོ་ཨ་ཅོ་ཁྱོད་བཟུམ་མའི་གི་ཏེ་གཟུགས་ཁ་ལུ་གོ་ལ་མེད་ཁ་ལུ་བཞེས་སྒོ་མེད་པའི་གི་ཏེ་ཁྱོད་སྡུག་དྲགས་སྐྱོ་དྲགས་དེ་བཟུམ་ཁྱོད་བཟུམ་སྦེ་འབད་མི་ག་ཡང་མ་མཐོང་ཟེར། དེ་བ་དེ་རོགས་མ་ཨ་མ་བླ་མ་ད་འབྲོག་མི་ལོ་ཙཱ་བ་ཨིན་ན་ལོ་ཙཱ་བ་ག་ཨིན་ན་མ་ཤེས། ད་གནམ་མེད་ས་མེད་དེའི་སྐབས་ལུ་སྐད་གྲགས་ཡོད་མི་བླ་མ་ལོ་ཙཱ་བ་ཅིག་འདུག་པ་ལགས། ད་ཨ་ནི་འདི་ཚུ་གི་སྒོ་ཁ་ལུ་འགྱོ་སྦེ་ཏེ་ད་ཕྱག་ཞུ་མི་སྦེ་སྡོད་རུང་ཏེ་དྲག་ནི་མས་ཟེར། ཁྱོད་བཟུམ་མའི་གི་ད་དཀའ་ལས་སྡུག་ཁ་བཟུམ་ཅ་ཆ་སྦེ་ཆོས་འདི་དེ་སྦེ་འབད་དགོ་ག་སྨོ་ཟེརཝ་ད་ལུ་ད་ཨ་ནཱ་ལུ་རྗེ་བཙུན་མི་ལ་གིས་སྲིང་མོ་པེ་ཏ་མགོན་སྐྱིད་ལུ་ཏེ་གསུང་ནི་ཡོདཔ་ཏེ། ཏེ་ད་ང་དེ་སྦེ་འབད་མི་འདི་ང་ར་གིས་མ་འཇོན་མ་ལྕོགས་པར་བཞགཔ་མེན། དེ་ཚུ་ཆ་མཉམ་ར་འཇིག་རྟེན་ཆོས་བརྒྱད་ཨིན་པས་ཟེར། འཇིག་རྟེན་ཆོས་བརྒྱད་དུ་འདུག་ན་སྤངས་པ་ཡིན་ཟེར་ཨིན་མས། ད་ཨ་ནི་སྦེ་ཏེ་གསུང་ནི་ཡོད་ལགས། ཏེ་ཆོས་པ་རྣམ་དག་ཅིག་འབད་བ་ཅིན་ཏེ་ཆ་ལུགས་ལུ་གཙོ་བོ་མི་སྟོན། སྐད་གྲགས་ལུ་གཙོ་བོ་མི་སྟོན་ཨིན་མས་ལགས། ཏེ་ད་ཨ་ནི་འདི་ཚུ་ཨིན་མས། ད་ཨ་ནི་འབདཝ་ད་ལུ་ད་མི་ཐུབ་པ་གང་ཡང་མེད་ཟེར། ད་དེ་སྦེ་ར་བཟོ་དགོ་ནི་འདི་མ་ཐུབ་གང་ཡང་མེད། ལས་སླ་པོ་རེད་ཅེས་གསུངས་པ་ལྟ་བུས་མཚོན་ཏེ་མདོར་ན་ཏེ་ད་ཚུར་མདོར་བསྡུ་བ་ཅིན་ཏེ་ཁྲི་རབས་70་པ་ཁོ་ལུ་བག་ཕེབས་ཀྱི་བཀའ་མོལ་ཏེ་ད་བསླབ་བྱ་འདི་ཚུ་གནང་མི་ཆ་མཉམ་ར་བླ་མ་བྱ་བྲལ་བ་ཙང་ཙང་ཨིན་གསུངས་མས། ཏེ་དེ་ལས་བརྟེན་ཏེ་ཏེ་རྟེན་འབྲེལ་གྱི་གནད་ཅིག་ཡོད་པ་མིན་ནམ་སྙམ་པ་ཤར། ད་ཆ་ལུགས་འདྲ་མིན་གྱི་སྐོར་ལ་བསམ་འཆར་མང་དུ་བྱུང་ཟེར་མས། ད་ ད་ཆ་ལུགས་འདྲ་མིན་གྱི་སྐོར་ལུ་ནཱ་ལས་མར་ད་སྔགས་པ་འདི་གིས་གསུངམ་མས་པ་སྨོ། ཆ་ལུགས་འདྲ་མིན་མང་པོ་མ་བཟོ་ཟེར། ད་ཨ་ནི་གུ་ལས་ཕར་འཕྲོས་ཏེ་གི་འགྱོ་བ་ཅིན་ད་ཆ་ལུགས་འདྲ་མིན་ཆ་ལུགས་ཟེར་བ་ཕྱི་ཁ་གི་བཟོ་ལྟ་ལགས། ད་ཨ་ནི་འབདཝ་ད་ལུ་ད་ཆ་ལུགས་འདྲ་མིན་གྱི་སྐོར་ལུ་བསམ་འཆར་མང་དུ་བྱུང་ཟེར་མས། དེ་ཡང་སྔར་དུས་མི་ཚེ་ཧེ་རུ་ཀ་ཡི་ཆས་ཅན་འགའ་ཞིག་མ་གཏོགས་སྤྱིར་བཏང་རྒྱ་བོད་ཀྱི་གྲུབ་ཐོབ་ཕལ་ཆེར་ཆ་ལུགས་ཙམ་ལ་དོ་སྣང་མི་མཛད་ཟེར་མས་པ་ཏེ། ད་ཧེ་མ་ཏེ་བཟུམ་ཅིག་འབད་བ་ཅིན་རུང་ཏེ་ད་མི་ཚེ་གི་ཧེ་རུ་ཀ་ཡི་ཆས་ཅན་ཏེ་ད་པཎ་ཆེན་ནཱ་རོ་ཏ་པ་བཟུམ་སྤྱོད་པ་ལུ་བྱོན། ད་ཨ་ནི་གི་གནས་སྐབས་དང་བསྟུན་ཏེ་གི་སྦེ་ད་ཧེ་རུ་ཀ་ཡི་ཆས་བཟོ་དགོ་པས་འདུག་པ་ལགས། སྔགས་ནང་ལུ་ང་བཅས་ར་སྤྱོད་པ་རྣམ་པ་བཞི། ཏེ་མ་ལ་ཡ་རིག་པ་བརྟུལ་ཞུགས་ཀྱི་སྤྱོད་པ། གསང་བའི་སྤྱོད་པ། ཚོགས་ཀྱི་སྤྱོད་པ། ཕྱོགས་ལས་རྣམ་རྒྱལ་གྱི་སྤྱོད་པ་ཟེར་ཏེ་སྤྱོད་པ་རྣམ་པ་བཞི་པོ་དེ་མ་ལ་ཡ་རིམ་པ་བཞིན་དུ་སྦེ་འགྱོཝ་ད་ལུ་སྐབས་དེ་དང་དེའི་སྐབས་ཀྱི་ཆ་བྱད་དེ་སོ་སོ་སྦེ་གྱོན་དགོཔ་འདུག་ལགས། ད་ཨ་ནི་བཟུམ་འགའ་ཞིག་མ་གཏོགས་སྤྱིར་བཏང་ང་བཅས་ར་རྒྱ་བོད་ཀྱི་གྲུབ་ཐོབ་ཕལ་ཆེར་རྒྱ་གར་དང་བོད་ཀྱི་གྲུབ་ཐོབ་ཕལ་ཆེ་བ་ཆ་ལུགས་ལུ་དོ་སྣང་མི་མཛད་པས་ཏེ། ད་དཔེར་ན་ང་བཅས་ཀྱི་བཀའ་བརྒྱུད་པའི་གི་ད་ཡོད་ན་མེད་ན་གཙུག་རྒྱན་འདི་ཏེ་ད་སྒྲ་བསྒྱུར་མར་པ་ལོ་ཙཱ་མས། ཁོ་ཡང་རུང་གོ་ཅིག་བཞེས་སྦེ་བཞུགས་མས་སྨོ་ལགས། དེ་ལས་ཁོ་གི་སློབ་མ་ཡོད་ན་མེད་ན་འདྲ་དབང་ཕྱུག་མི་ལ་རས་པ་མས། ཁོ་གཟུགས་ཁར་ན་བཟའ་རས་ཆ་ཅིག་ར་མས་སྨོ་ལགས། ད་ཨ་ནི་བཟུམ་སྦེ་ཏེ་ད་ང་བཅས་ར་ཆ་ལུགས་ཙམ་ལ་དོ་སྣང་མི་མཛད་གསུངས་མས། དུས་ཕྱིས་སུའང་དཔེར་ན་ཟེར། སྔོན་གྱི་ལོ་ཙཱ་བ་རྣམས་ལ་འགྲན་པར་བཟོད་པའི་མདོ་སྨད་ཀྱི་པཎྜི་ཏ་ཆེན་པོ་དགེ་འདུན་ཆོས་འཕེལ་ཞེས་པ་དེ་ཉིད་འཛམ་གླིང་གི་གནས་ཆེན་ཕལ་ཆེར་བསྐོར་ཏེ་སླར་བོད་དུ་ཕེབས་སྐབས་ན། ན་བཟའ་ཕལ་ཆེར་དེ་ལས་བཅོས་མིན་གྱི་ཚུལ་དུ་བཞེས་པ། གཞན་གྱིས་ཁྱོད་ཀྱི་སྐུ་ཡོན་དང་སློབ་མའི་ཚོགས་ལ་བསམ་ན་སྐུ་ཆས་འདི་མིན་པ་ཞིག་མཛད་ན་ཞུས་པས། འོ་དེ་ཡིན། གཟན་ཤམ་འདྲ་ཆགས་པོ་ཞིག་གྱོན་མི་ཐུབ་པ་ཅི་ཡང་མེད། འོན་ཀྱང་སངས་རྒྱས་ཤཱཀྱ་ཐུབ་པ་ལ་དབུ་སྐོར་ཞུ་འདོད་མི་འདུག།